ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་པའི་ལས་རིམ་འདི་ཚུ་རིམ་པ་རིམ་བཞིན་དུ་སྦེ་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་གསར་སྤང་རྫོང་ཁག་འཇིགས་མེད་གླིང་ཁྲིམས་སྲུང་སྦྱོང་བརྡར་ལྟེ་བའི་གི་ནང་ལས་ཏེ་ཁྲིམས་སྲུང་གི་འགོ་དཔོན་དང་དམག་ས་གི་སློབ་སྦྱོང་སྦྱོང་བརྡར་མཐར་འཁྱོལ་བའི་གི་དུས་སྟོན་ནང་ལུ་རྒྱལ་ཁབ་ཀྱི་ཞི་བདེའི་གནས་རིམ་འདི་འཕྲོ་མཐུད་དེ་ར་ཡར་དྲག་གཏང་དགོ་པའི་གི་སྐོར་ལས་གསུངས་གནང་ནུག། ཏེ་སྤྱི་ལོ་2024་ལུ་རྒྱལ་ཁབ་163་གི་གྲས་ལས་འབྲུག་རྒྱལ་ཁབ་འདི་ཞི་བདེ་གི་གནས་རིམ་21་པའི་ནང་ལུ་ཚུད་དེ་ཡོདཔ་ཨིན་མས། གསར་སྤང་འཇིགས་མེད་གླིང་ཁྲིམས་སྲུང་སྦྱོང་བརྡར་ལྟེ་བའི་ནང་ལས་ཁྲིམས་སྲུང་གི་འགོ་དཔོན་17་དང་དམག་གསར་260་གི་སྦྱོང་བརྡར་མཐར་འཁྱོལ་ཡོདཔ་ཨིན་མས། དེ་ཡང་ཁྲིམས་སྲུང་འགོ་དཔོན་གྱི་སྦྱོང་བརྡར་ཤོ་ཐེངས་43་པ་དང་དམག་གསར་གྱི་སྦྱོང་བརྡར་འདི་ཤོ་ཐེངས་56་པ་ཨིན་མས། ཏེ་སྦྱོང་བརྡར་མཐར་འཁྱོལ་བའི་དུས་སྟོན་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ལོ་2024་འཛམ་གླིང་ཞི་བདེའི་གནས་རིམ་གྱི་སྐོར་ལས་གསུངས་གནང་བའི་སྐབས་རྒྱལ་གཞུང་འབྲུག་གི་འགག་སྡེ་གིས་ཡང་ཐ་དམ་ཚིག་བསྟེན་ཏེ་ཕྱག་ཞུ་ཡོད་མི་ལུ་དགའ་ཚོར་ཡོདཔ་སྦེ་གསུངས་ཡི། ང་བཅས་འབྲུག་གི་འགག་སྡེ་ལུ་ཕྱག་ལཱ་འགན་ཁུར་རྫོགས་ནི་ཟེར་མ་པ་ལས་མིན་ནུག་ཟེར་ཞུ་ནི། དེ་འབད་ནི་དེ་གིས་ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་འགག་སྡེ་ལུ་སེམས་ཀྱི་གཏིང་ལས་ར་དགའ་ཚོར་སྐྱེ་བ་གིས་མ་ཚད་བློ་སྟོབས་དེ་སྦོམ་སྦེ་ཡོད་ཟེར་ཞུ་ནི། དེ་གིས་མ་ཚད་ཁྱེད་ཀྱིས་ལེགས་ཤོམ་སྦེ་ཕྱག་ཞུ་འོང་ཟེར་བློ་སྟོབས་ཡོད་དགོ་མི་དེ་ང་བཅས་ར་ནཱ་འབྲུག་གི་འགག་སྡེ་གི་སྦྱོང་བརྡར་སྤེལ་ཁང་གི་སྤུས་ཚད་འདི་ག་དེ་སྦེ་ཡོདཔ་ཨིན་ན་ང་ར་གིས་ར་ཤེས་ཡོད་ཟེར་ཞུ་ནི། སྦྱོང་བརྡར་མཐར་འཁྱོལ་བའི་གི་དུས་སྟོན་ནང་ཁོང་ཁྲིམས་སྲུང་གི་འགོ་དཔོན་དང་དམག་གསར་ཚུ་གིས་ཁས་བླངས་དམ་བཅའ་ཕུལ་ཡོདཔ་མ་ཚད་སྦྱོང་བརྡར་གྱི་སྐབས་རྩེད་རིགས་དང་དམག་སྦྱོང་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་ཚུ་ཡང་བྱིན་ནུག། དེ་དང་གཅིག་ཁར་ཁོང་དམག་གསར་ཚུ་ལུ་གོ་མཚོན་ལག་ལེན་འཐབ་ཐངས་བརྩིས་ཏེ་དམག་སྦྱོང་དང་རྩེད་རིགས་ཀྱི་སྦྱོང་བརྡར་ཚུ་བྱིན་ཡོདཔ་ད་འགོ་དཔོན་ཚུ་གིས་སྦྱོང་བརྡར་འདི་ལོ་ཕྱེད་དང་གཉིས་དང་དམག་གསར་ཚུ་ལུ་ཟླ་ངོ་དགུ་གི་རིང་སྦྱོང་བརྡར་བྱིན་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ལུ་འབྲུག་གི་གཞི་རྩ་དང་ནུས་རྩལ་བྱ་བའི་གནད་སྤྱོད་ཀྱི་ཁྲིམས་ལུགས་དང་གཞན་མི་ཁྲིམས་ལུགས་ཚུ་གི་སྐོར་ལས་ཡང་སྦྱོང་བརྡར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཞུ་དག་ཅིག་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ལས་འཛིན་གཞི་བཙུགས་འབད་དེ་མི་ལོ་50་འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་རྒྱལ་གཞུང་འབྲུག་གི་འགག་སྡེ་ལུ་མི་བསད་ནི་གི་སྣུམ་འཁོར་ཊཱག་དང་གཞན་མི་སྣུམ་འཁོར་ཅིག་བྱིན་ནུག། སྣུམ་འཁོར་ཚུ་ཡང་ད་རེས་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་གིས་ཁྲིམས་སྲུང་འགག་སྡེ་ལུ་རྩིས་སྤྲོད་གནང་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཡང་མེ་རྐྱེན་ཚུ་བྱུང་མིའི་སྐབས་མི་གི་ཚེ་སྲོག་དང་རྒྱུ་དངོས་ཚུ་ཉེན་སྲུང་འབད་ནིའི་དོན་ལས་ལག་ལེན་འཐབ་ནི་ཨིན་མས། གཞུང་གི་ལས་འགུལ་ཚུ་ནང་ལཱ་འབད་མི་ཁག་འབགཔ་ཚུ་གིས་ཏེ་ཕྱག་དངུལ་ཚུ་དུས་ཚོད་ཁར་ཐོབ་ཚུགས་ནི་ཨིན་མས། དེ་ཡང་དངུལ་འབྲེལ་གཙུག་སྡེ་ཚུ་གིས་ད་རེས་Bill Discounting Facility ཟེར་མི་གི་ཞབས་ཏོག་གསརཔ་ཅིག་འགོ་བཙུགས་མི་ལུ་བརྟེན་ཏེ་ཨིན་མས། ཏེ་ད་རེས་བཟུམ་ཅིག་འབད་བ་ཅིན་ཁག་འབགཔ་ཚུ་གིས་ལཱ་མཇུག་བསྡུ་བའི་ཤུལ་ལུ་བྱ་རིམ་ལེ་ཤ་ཡོད་མི་ལུ་བརྟེན་ཕྱག་དངུལ་ཚུ་ཐོབ་ནི་ལུ་དུས་ཚོད་ལེ་ཤ་འགོར་དོ་ཡོདཔ་ཨིན་མས། ཨིན་རུང་ཞབས་ཏོག་འདི་ལས་བརྟེན་ཏེ་ཁག་འབགཔ་ཚུ་གིས་ཕྱག་དངུལ་གྱི་རྩིས་ཁྲ་ཚུ་དངུལ་ཁང་ཚུ་ནང་ལུ་གསལ་སྟོན་འབད་དེ་ཏེ་ཏི་རུ་ཚུ་དུས་འཕྲལ་ལས་ར་ཐོབ་ཚུགས་ནི་ཨིན་མས། ཏེ་ཤུལ་ལས་གཞུང་གིས་ཏི་རུ་ཚུ་ཐད་ཀར་དུ་དངུལ་ཁང་ཚུ་ལུ་སྤྲོད་ནི་ཨིན་མས། ད་རེས་ཞབས་ཏོག་འདི་གཞུང་གི་ལས་འགུལ་ཚུ་ནང་ལུ་ལཱ་འབད་མི་ཁག་འབགཔ་ཚུ་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་གི་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀའ་དྲིན་དང་གཅིག་ཁར་དྲི་བ་དྲིས་ལན་འབད་ཡོད་མི་འདི་ཕུལ་གེ། འཕྲུལ་ཆས་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་འདི་ལུ་བཙོན་ཁྲིམས་བཀལ་མི་འདི་ཁྲིམས་མཐུན་སྟབས་མ་ཆོགཔ་སྦེ་ཡོདཔ་མ་ཚད་འཕྲུལ་ཆས་ཐོན་པའི་ཉིནམ་ལས་ཟླ་ངོ་གསུམ་གྱི་ནང་འཁོད་ ལུ་ཏེ་སྐྱེས་ལོ་59ལང་མི་ཕོ་སྐྱེས་ཅིག་ལུ་སྐྱེས་ལོ་14ལང་མི་བུམོ་ཅིག་དབང་རྩ་འདུ་བྱེད་འབད་བའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་14གི་འཁྲུན་ཆོད་བཏོན་ནུག། ཏེ་ཉམས་རྒུད་བུམོ་ཅིག་འདི་དང་འཁྲིལ་བ་ཅིན་སྤྱི་ལོ་2021ལུ་ཏེ་མོ་རའི་ཨ་ནེ་དང་གཅིག་ཁར་སྡོད་པའི་སྐབས་ཨ་ནེ་གིས་རྨགཔ་འདི་གིས་ཚར་ལེ་ཤ་ཅིག་ར་དབང་རྩ་འདུ་བྱེད་འབད་ཡི་ཟེར་ཨིན་མས། འཕྲུལ་ཆས་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་འདི་ལུ་བཙོན་ཁྲིམས་བཀལ་མི་འདི་ཁྲིམས་མཐུན་སྟབས་མ་ཆོགཔ་སྦེ་ཡོདཔ་མ་ཚད་འཁྲུན་ཆོད་ཐོན་པའི་ཉིནམ་ལས་ཟླ་ངོ་གསུམ་གྱི་ནང་འཁོད་ཉམས་རྒུད་བུམོ་ཅིག་འདི་ལུ་རྒུད་འཐུས་དངུལ་ཀྲམ་200,000སྤྲོད་དགོཔ་སྦེ་ཨིན་མས། ད་རུང་འཁྲུན་ཆོད་དང་འཁྲིལ་བ་ཅིན་སྤྱི་ལོ་2021ལུ་ཉམས་རྒུད་བུམོ་ཅིག་འདི་དང་ཨའི་གཉིསཔོ་འདི་ཕུན་ཚོགས་གླིང་ལུ་ཨའི་གི་ནུམོ་དང་རྨགཔ་འབད་སར་སྡོད་ནི་སྦེ་ལྷོད་པའི་ཤུལ་ལུ་ལགཔ་གིས་དཀྲོག་ནི་འགོ་བཙུགས་ནུག་ཟེར་ཨིན་མས། དེ་ལས་སྤྱི་ལོ་2022སྤྱི་ཟླ་གཉིས་པའི་ནང་ལས་སྤྱི་ལོ་2023མཇུག་བསྡུ་ཁམས་ཚུན་བུམོ་ཅིག་འདི་ངང་ལམ་ལུ་མ་འགྱོ་ཚུན་ཚོད་རྐང་སྟོང་སྦེ་ས་གོ་ཅིག་ནང་འཁྱིད་དེ་ལོག་ཅི་ལོག་ཅི་དབང་རྩ་འདུ་བྱེད་འབད་ནུག་ཟེར་ཨིན་མས། ཨིན་རུང་ཉམས་རྒུད་བུམོ་ཅིག་འདི་ངང་ལམ་ལུ་མོ་རའི་སྤུན་ཆ་ཅིག་འབད་སར་ལྷོད་དེ་མོ་གིས་བུམོ་ཅིག་འདི་གི་གནས་སྟངས་ཧ་གོ་བའི་ཤུལ་ངང་ལམ་གྱི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་བུམོ་ཅིག་འདི་གིས་ངག་བཅད་བྱིན་མི་ནང་ལུ་མོ་ཟླ་གྲངས་ཆད་པའི་སྐོར་ལས་ཉེས་ཅན་ཕོ་སྐྱེས་འདི་ལུ་ལོ་རྒྱུས་སླབ་པའི་སྐབས་ཁོ་གིས་མོ་ལུ་བང་བཙོང་སྟེ་སྨན་ཟ་བཅུག་སྟེ་ཡོདཔ་སྦེ་ཨིན་མས། ད་རུང་ཁོ་གིས་ཁོང་གཉིས་ཀྱི་ལོ་རྒྱུས་འདི་གཞན་ག་ལུ་ཡང་སླབ་ནི་མེད་པའི་ཉེན་བརྡ་འབད་ནུག་ཟེར་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་འདི་གིས་བྱ་ངན་འདི་ཁོང་གཉིས་ཁ་འཆམ་སྟེ་འབད་དེ་ཡོདཔ་སྦེ་བཀོད་དེ་ཡོད་རུང་ཁྲིམས་ཀྱི་འདུན་ས་ལས་གནད་དོན་འདི་ངོས་ལེན་འབད་མ་བཏུབ་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ཚ་དྲོ་པ་བོད་ཀྱི་རང་སྐྱོང་ལུང་ཕྱོགས་ནང་ལུ་ཤུགས་ཚད་མེག་ནི་ཊིའུཌ་6.8འབད་མི་ས་ཡོམ་ཅིག་རྐྱབ་ནུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ས་ཡོམ་འདི་གིས་མི་95ལུ་ཤི་རྐྱེན་བྱུང་ཡོདཔ་ཨིན་མས། ད་རུང་ས་ཡོམ་གྱི་བྱེམ་འདི་འབྲུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཡང་ཚོར་ཡོདཔ་ཨིན་མས། ས་ཡོམ་འདི་ཡང་བོད་ཀྱི་ཁྲོམ་ཚོགས་སྦོམ་ཤོས་གཉིས་པ་ཨིན་མི་གཞིས་ཀ་རྩེ་གི་ཉེ་འདབས་ལུ་ཡོད་པའི་གྲོང་གསེབ་རྫོང་སྡེ་ཅིག་ནང་རྐྱབ་ཡོདཔ་ཨིན་མས། ཏེ་ས་ཡོམ་གྱི་ཤུགས་ཚད་མེག་ནི་ཊིའུཌ་6.8འདི་ཤུགས་ཅན་ཅིག་སྦེ་བརྩི་དོ་ཡོདཔ་ལས་གནོད་སྐྱོན་སྦོམ་སྦེ་ར་རྐྱབ་ནི་གི་ཉེན་ཁ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་རྐྱེན་ངན་འདི་ནང་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་སྒྲིང་ཁྱིམ་ལེ་ཤ་ཅིག་ར་རམ་འགྱོ་སྟེ་འདུག་ཟེར་ཨིན་མས། མ་གཞི་ས་ཡོམ་གྱི་བྱེམ་འདི་འབྲུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཡང་ཚོར་ཡོད་རུང་མི་ལུ་ཤི་རྐྱེན་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་རྒྱ་གར་དང་ཡུ་རེ་ཤི་ཡ་གི་ཊེག་ཊོ་ནིཀསི་ཚུ་ཁ་ཐུག་རྐྱབ་མི་ལུ་བརྟེན་རྒྱ་ནག་གི་ལྷོ་ནུབ་ཁ་ཐུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ས་ཡོམ་ཚུ་འཕྲལ་འཕྲལ་ར་རྐྱབ་དོ་ཡོདཔ་ཨིན་མས། སྤྱི་ལོ་2008ལུ་རྒྱ་ནག་གི་སི་ཅུའན་མངའ་སྡེ་ནང་ས་ཡོམ་ཤུགས་ཅན་ཅིག་རྐྱབ་མི་ལུ་བརྟེན་མི་70000དེ་ཅིག་ལུ་ཤི་རྐྱེན་བྱུང་ནུག། དེ་བཟུམ་སྦེ་སྤྱི་ལོ་2015ལུ་ཡང་ཀཏ་མན་ཌུ་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་7.8རྐྱབ་མི་དེ་གིས་མི་9000དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་སྟོང་ཕྲག་ལས་བཅད་དེ་གནོད་སྐྱོན་རྐྱབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་ཏེ་ཡང་ཅིན་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་འཁོད་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་9གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་9དང་སྐར་མ་13ཚུན་ཚོད་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་ལྷོ་རོང་རི་མོ་ལྷུན་གྲུབ་ཆོས་གླིང་ལྷ་ཁང་ནང་ལུ་སྦེ་བླམ་འཇིགས་མེད་ཀུན་གྲོལ་གྱི་གདན་ས་ཐུང་ཤིང་སློབ་དཔོན་ཤེས་རབ་རྡོ་རྗེ་གི་ཡང་སྲིད་སྤྲུལ་སྐུ་ཨོ་རྒྱན་འོད་གསལ་ཡོངས་གྲགས་ལུ་སྐལ་བཟང་དབང་འདུས་ཀྱིས་དབུ་བཞུགས་ཐོག་ཚེས་བཅུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་ཆེན་མོ་དང་མེ་མཁའ་དགྲ་འདུལ་ཐུན་གསུམ་བདུན་ཟུར་སྤར་ཁ་དང་སྨེ་བ་དགུ་མིག་དུར་མིག་རྒྱལ་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་བཙན་མདོས་བདུད་མདོས་གནམ་སྒོ་ས་སྒོ་དང་གསུང་ཆོས་ཚུ་ས་གནས་དབང་འདུས་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་དབང་འདུས་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་50གིས་རང་ཟླ་11པའི་ཚེས་9ལས་14་སྤྱི་ཟླ་དང་པའི་སྤྱི་ཚེས་8ལས་12ཚུན་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1796དང་17456185ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་EPIS ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གིས་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་སྡོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་ཡོད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་ དེ་གི་གྲུབ་འབྲས་ཚུ་ཡང་རིམ་ལུགས་དེ་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS རིམ་ལུགས་དེ་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS རིམ་ལུགས་ཀྱི་ཐོག་ལས་དུས་ཐབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་དེ་གི་ཐོག་ལས་དུས་ཐབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་དེ་དུས་ཐབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་དེ་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR code དེ་སི་ཀེན་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་བཟའ་ཆས་ཐོན་སྐྱེད་ཚུ་གི་དུས་ཡུན་རྫོགས་སོང་རུང་མ་རྫོགསཔ་སྦེ་ཚེས་གྲངས་ཚུ་རྫུན་མ་བཟོ་ཞིནམ་ལས་ཐོན་སྐྱེད་དེ་གི་ཐོག་ཁར་སྦྱར་ཡོདཔ་སྦེ་མཐོང་ཡི་ཟེར་མས། དེ་ལས་བརྟེན་ཉོ་སྤྱོདཔ་ཚུ་གི་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོད་ཟེར་མས། དེ་སྦེ་དངུལ་གྱི་ཁེ་ཕན་གྱི་དོན་ལུ་ཚེས་གྲངས་རྫུན་མ་བཟོ་ནི་སྤུས་ཚད་མེདཔ་སྦེ་བཟོ་ནི་ཐོན་སྐྱེད་ཚུ་ཤེས་ཅི་རང་ཚབ་བཙུགས་ནི་ལ་སོགས་པ་དང་ཐོན་སྐྱེད་ཀྱི་སྐོར་ལས་མ་བདེན་པའི་གཏམ་ཚུ་སླབ་སྟེ་གཡོ་སྒྱུ་ལཱ་ཚུ་འབད་ནི་དེ་ཁྲིམས་འགལ་ཨིནམ་ལས་དེ་གི་ཉེས་ཁྲིམས་ཚུ་ཡངས་ཆག་མེད་པར་ཕོག་ཟེར་མས། དེ་འབདཝ་ལས་འབྲེལ་ཡོད་ཐོན་སྐྱེད་བཟོ་མི་དང་ནང་འདྲེན་འཐབ་མི་བཀྲམ་སྤེལ་པ་ཚུ་གིས་བཟའ་ཆས་ཉེན་སྲུང་གི་སྒྲིག་གཞི་ལུ་བརྟེན་ཏེ་ཐོན་སྐྱེད་ཚུ་གི་སྐོར་ལས་ངེས་ཏིག་སྦེ་གསལ་སྟོན་འབད་དགོ་ཟེར་མས། གསལ་བསྒྲགས་འདི་ལུ་ངོས་ལེན་མ་འབད་བ་ཅིན་ཐོན་སྐྱེད་དབང་བཟུང་འབད་ནི་དང་ཉེས་ཁྲིམས་ཚུ་ཕོག་ཟེར་མས། ག་དེམ་ཅིག་སྦེ་དེ་བཟུམ་མའི་བྱ་ངན་འབད་མི་རེ་མཐོང་པ་ཅིན་ཐད་ཀར་དུ་ཀླད་ཀོར་2327་0015་1555 དེ་ལས་bfdainspection-services@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་དང་པའི་སྤྱི་ཚེས་4ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ཟི་ལི་ཁ་ལས་ཚེ་སྲིང་ཁྲོམ་ཁར་འགྱོ་བའི་ལམ་ཁར་དུས་རྒྱུན་གྱི་ཁ་ཐུན་དགེ་སྦྱོར་གྱི་དོན་ལུ་ཉེ་བར་མཁོ་བའི་ཆུ་གཏོར་གནང་ནི་གི་ཅ་ཆས་ཚུ་གླ་འཁོར་ཨལ་ཊོ་དཀརཔོ་ཅིག་གི་ནང་ལུ་ལུས་ཡོད་པའི་དོགས་པ་ཡོད་ཟེར་མས། ཆུ་གཏོར་འདི་བླམ་ཁོ་ར་ལོ་7དེ་ཅིག་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་སྐུ་རིམ་ལུ་དམིགས་ཏེ་དུས་རྒྱུན་ཆད་མེད་པར་ལག་ལེན་འཐབ་དོ་ཡོདཔ་ལས་ཅ་ལ་འདི་འབྲུག་མི་ག་གིས་ར་ཐོབ་རུང་བླམ་དགའ་རྡོར་དང་གཅིག་ཁར་17634262དང་ཡང་ཅིན་77634262གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱསི་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15་སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཚེས་16སྤྱི་ཚེས་14ལུ་རྒྱབ་ཆེན་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཐུང་ཀུ་ཅིག་ནང་ལུ་ར་སིང་སོང་ཐེངས་གསུམ་པའི་གི་ལས་རིམ་འདི་རྒྱང་བསྒྲགས་བརྙན་ཐུང་སྦེ་ཕུལ་བའི་སྐབས་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་ཐངས་ལུ་བྱས་ཏེ་བསམ་བློ་བཟོ་ཅི། ད་གོ་སྐབས་བཟང་པོ་ཅིག་ནཱ་བུ་སྤྲོ་བ་ཡོད་མི་ཚུ་གི་དོན་ལས་སིང་སོང་ཐེངས་གསུམ་པའི་ལས་རིམ་གྱི་ཧོངས་ཏོ་ལས་དམིགས་བསལ་གྱི་གཟིགས་ཞུ་ཝའིལཌ་ཀཱཌ་ཨེན་ཊི་རི་ཟེར་མི་འདི་གོ་སྐབས་ཕུལ་ཏེ་ཡོདཔ་ལས་ནཱ་བུ་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་། བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་གིས་ཊེ་ལི་གརམ་གྱི་སྡེ་ཚན་ནང་གཟིགས་ཞུ་འབད་ནི་དང་ཡང་ན་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ནཱ་བུ་གི་ལྕོགས་གྲུབ་བསྟུན་ཏེ་ང་བཅས་ཀྱིས་མཉམ་འབྲེལ་འབད་དེ་འབྲུག་མི་ཡོངས་ཐུགས་དགྱེས་ཚུགསཔ་ཅིག་བཟོ་གེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777202ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག། ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས། ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་འབད་འབད། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟེར། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ ཏེ་གཞུང་གི་ཐོ་ཕོག་འདི་ཡོད་པ་གཞིར་བཞག། ཡོད་པ་གཞིར་བཞག་གི་གུ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལ་བ་འཐབ། འདི་ཕུལ་བ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་པས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའུ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་འདི་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ ལག་ལེན་འདི་འབད་རླུང་འདི་བཟུང་འདི་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏང་མ་ཚུགས་པ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁྱུག་ཁྱུག་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་འབད་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་དང་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། མི་རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་འགྱོ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་ཏེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་དེ་གིས་བྱིའུ་བཙུགས་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབད་འོང་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་སྨོ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིས་པས་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅིག་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་ གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་བསྐྱེད་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་ཐབས་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་འཚོལ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་སྒྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་འདི་གིས་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་རོགས་ཀྱིས་ཤོ་ཕབ་ད་ལུ་ ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན་དགེ་བ་ཡང་མེན་ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་བཟའ་ཆས་ཐོན་སྐྱེད་ཚུ་གི་དུས་ཡུན་རྫོགས་སོང་རུང་མ་རྫོགསཔ་སྦེ་ཚེས་གྲངས་ཚུ་རྫུན་མ་བཟོ་ཞིནམ་ལས་ཐོན་སྐྱེད་འདི་གི་ཐོག་ཁར་སྦྱར་ཡོདཔ་སྦེ་མཐོང་ཡི་ཟེར་མས། དེ་ལས་བརྟེན་ཉོ་སྤྱོདཔ་ཚུ་གི་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོད་ཟེར་མས། དེ་སྦེ་དངུལ་གྱི་ཁེ་ཕན་གྱི་དོན་ལུ་ཚེས་གྲངས་རྫུན་མ་བཟོ་ནི་སྤུས་ཚད་མེདཔ་སྦེ་བཟོ་ནི་ཐོན་སྐྱེད་ཚུ་ཤེས་ཅི་རང་ཚབ་བཙུགས་ནི་ལ་སོགས་པ་དང་ཐོན་སྐྱེད་ཀྱི་སྐོར་ལས་མ་བདེན་པའི་གཏམ་ཚུ་སླབ་སྟེ་གཡོ་སྒྱུ་ལཱ་ཚུ་འབད་ནི་འདི་ཁྲིམས་འགལ་ཨིནམ་ལས་དེ་གི་ཉེས་ཁྲིམས་ཚུ་ཡངས་ཆག་མེད་པར་ཕོག་ཟེར་མས། དེ་འབདཝ་ལས་འབྲེལ་ཡོད་ཐོན་སྐྱེད་བཟོ་མི་དང་ནང་འདྲེན་འཐབ་མི་བཀྲམ་སྤེལ་བ་ཚུ་གིས་བཟའ་ཆས་ཉེན་སྲུང་གི་སྒྲིག་གཞི་ལུ་བརྟེན་ཏེ་ཐོན་སྐྱེད་ཚུ་གི་སྐོར་ལས་ངེས་ཏིག་སྦེ་གསལ་སྟོན་འབད་དགོ་ཟེར་མས། གསལ་བསྒྲགས་འདི་ལུ་ངོས་ལེན་མ་འབད་བ་ཅིན་ཐོན་སྐྱེད་དབང་བཟུང་འབད་ནི་དང་ཉེས་ཁྲིམས་ཚུ་ཕོག་ཟེར་མས། ག་དེམ་ཅིག་སྦེ་དེ་བཟུམ་མའི་བྱ་ངན་འབད་མི་རེ་མཐོང་པ་ཅིན་ཐད་ཀར་དུ་ཀླད་ཀོར་2327་3151་དང་1555 དེ་ལས་bfdainspection-services@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་དང་པའི་སྤྱི་ཚེས་4ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ཟི་ལི་ཁ་ལས་ཚེ་སྲིང་ཁྲོམ་ཁར་འགྱོ་བའི་ལམ་ཁར་དུས་རྒྱུན་གྱི་ཁ་ཐུན་དགེ་སྦྱོར་གྱི་དོན་ལུ་ཉེ་བར་མཁོ་བའི་ཆུ་གཏོར་གནང་ནི་གི་ཅ་ཆས་ཚུ་གླ་འཁོར་ཨལ་ཊོ་དཀརཔོ་ཅིག་གི་ནང་ལུ་ལུས་ཡོད་པའི་དོགས་པ་ཡོད་ཟེར་མས། ཆུ་གཏོར་འདི་བླམ་ཁོ་ར་ལོ་7དེ་ཅིག་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་སྐུ་རིམ་ལུ་དམིགས་ཏེ་དུས་རྒྱུན་ཆད་མེད་པར་ལག་ལེན་འཐབ་དོ་ཡོདཔ་ལས་ཅ་ལ་འདི་འབྲུག་མི་ག་གིས་ར་ཐོབ་རུང་བླམ་དགའ་རྡོར་དང་གཅིག་ཁར་17634262དང་ཡང་ཅིན་77634262གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཚེས་16སྤྱི་ཚེས་14ལུ་སྐྱབས་ཆེན་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཐིམ་ཕུག་ཅིག་ནང་ལུ་ར་སིང་སོང་ཐེངས་གསུམ་པའི་གི་ལས་རིམ་འདི་རྒྱང་བསྒྲགས་བརྙན་ཐུང་སྦེ་ཕུལ་བའི་སྐབས་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་ཐབས་ལུ་བྱས་ཏེ་བསམ་པ་བཟོ་ཅི། ད་གོ་སྐབས་བཟང་པོ་ཅིག་ནཱ་བུ་སྤྲོ་བ་ཡོད་མི་ཚུ་གི་དོན་ལས་སིང་སོང་ཐེངས་གསུམ་པའི་ལས་རིམ་གྱི་ཧོངས་ལས་དམིགས་བསལ་གྱི་གཟིགས་ཞུ་ཝའིལཌ་ཀཱཌ་ཨེན་ཊི་རི་ཟེར་མི་འདི་གོ་སྐབས་ཕུལ་ཏེ་ཡོདཔ་ལས་ནཱ་བུ་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་། བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་གིས་ཊེ་ལི་གརམ་གྱི་སྡེ་ཚན་ནང་གཟིགས་ཞུ་འབད་ནི་དང་ཡང་ན་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ནཱ་བུ་གིས་ལྕོགས་གྲུབ་བསྟན་ཏེ་ང་བཅས་ཀྱིས་མཉམ་འབྲེལ་འབད་དེ་འབྲུག་མི་ཡོངས་ཐུགས་དགྱེས་ཚུགསཔ་ཅིག་བཟོ་གེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་174441དང་777 160172ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རི་མོང་ལྷུན་གྲུབ་ཆོས་གླིང་ལྷ་ཁང་ནང་ལུ་སྦེ་བླམ་འཇིགས་མེད་ཀུན་གྲོལ་གྱི་གདན་ས་ཐུང་ཤིང་སློབ་དཔོན་ཤེས་རབ་རྡོ་རྗེ་གི་ཡང་སྲིད་སྤྲུལ་སྐུ་ཨོ་རྒྱན་འོད་གསལ་ཡོངས་གྲགས་ལུ་སྐལ་བཟང་དབང་འདུས་ཀྱི་དབུ་བཞུགས་ཐོག་ཚེས་བཅུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་02-322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ནང་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་ཆེན་མོ་དང་མེ་མཁའ་དགྲ་འདུལ་ ཐུན་གསུམ་བདུན་ཟུར་སྤར་ཁ་དང་སྨེ་བ་དགུ་མིག་དུར་མིག་རྒྱལ་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་བཙན་མདོས་བདུད་མདོས་གནམ་སྒོ་ས་སྒོ་དང་གསུང་ཆོས་ཚུ་ས་གནས་དབང་འདུས་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་དབང་འདུས་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་50་གིས་རང་ཟླ་11་པའི་ཚེས་9་ལས་14་སྤྱི་ཟླ་དང་པའི་སྤྱི་ཚེས་8་ལས་12་ཚུན་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་27683196་དང་27456185་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཀེ་ཡུ་སེ་ཊི་ལའིཊ་ཇི་སེ་ཊི་9་གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེ་ཊོབ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855་དང་176453 ཀླད་ཀོར་7་དེ་ལས་77191145་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་ཨི་པི་ཨའི་ཨེསི་ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གིས་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་སྡོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོ་པའི་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། ཨི་པི་ཨའི་ཨེསི་རིམ་ལུགས་འདི་སྤྱི་ཟླ་12་པའི་སྤྱི་ཚེས་31་ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཨི་ཨེན་ཊི་ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་ཨི་པི་ཨའི་ཨེསི་རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་ཀིའུ་ཨར་ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་ཕོ་སྐྱེས་ཅིག་ལུ་བུམོ་ཅིག་དབང་བཙོང་སྟེ་ཅིག་འབད་བའི་ཉེས་པ་ལུ་བརྟེན་བཙོན་ཁྲིམས་ལོ་14་གི་ཁྲིམས་ཆད་བཏོན་ནུག། བོད་ཀྱི་རང་སྐྱོང་ལུང་ཕྱོགས་ནང་ས་ཡོམ་ཤུགས་སྦེ་རྐྱབ་པའི་རྐྱེན་ངན་ནང་ལུ་མི་95་དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་བརྒྱ་ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་ཟླཝ་ནང་སྐྱེས་ལོ་59་ལང་མི་ཕོ་སྐྱེས་ཅིག་ལུ་སྐྱེས་ལོ་14་ལང་མི་བུམོ་ཅིག་དབང་བཙོང་སྟེ་ཅིག་འབད་བའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་14་གི་ཁྲིམས་ཆད་བཏོན་ནུག། ཏེ་ཉམས་རྒུད་བུམོ་འདི་དང་འཁྲིལ་བ་ཅིན་སྤྱི་ལོ་2021་ལུ་ཏེ་མོ་རའི་ཨ་ནེ་དང་སྡོད་པའི་སྐབས་ཨ་ནེ་གི་རྨགཔ་འདི་གིས་ཏེ་ཚར་ལེ་ཤ་ཅིག་ར་དབང་བཙོང་སྟེ་ཅིག་འབད་ཡི་ཟེར་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་འདི་ལུ་བཙོན་ཁྲིམས་བཀལ་མི་འདི་ཁྲིམས་མཐུན་སྟབས་མ་ཆོགཔ་སྦེ་ཡོདཔ་མ་ཚད་འཁྲུན་ཆོད་འཐེན་པའི་ཉིནམ་ལས་ཟླ་ངོ་གསུམ་གྱི་ནང་འཁོད་ཉམས་རྒུད་བུམོ་འདི་ལུ་རྒུད་འཐུས་དངུལ་ཀྲམ་འབུམ་གཉིས་སྤྲོད་དགོཔ་སྦེ་ཨིན་མས། ད་རུང་འཁྲུན་ཆོད་དང་འཁྲིལ་བ་ཅིན་སྤྱི་ལོ་2021་ལུ་ཉམས་རྒུད་བུམོ་འདི་དང་ཨའི་གཉིསཔོ་འདི་ཕུན་ཚོགས་གླིང་ལུ་ཨའི་གི་ནུམོ་དང་རྨགཔ་འབད་སར་སྡོད་ནི་སྦེ་ལྷོད་པའི་ཤུལ་ལུ་ལགཔ་གིས་དཀྲོག་ནི་འགོ་བཙུགས་ནུག་ཟེར་ཨིན་མས། དེ་ལས་སྤྱི་ལོ་2022་སྤྱི་ཟླ་གཉིས་པའི་ནང་ལས་སྤྱི་ལོ་2023་མཇུག་བསྡུ་ཁམས་ཚུན་བུམོ་འདི་ངང་ལམ་ལུ་མ་འགྱོ་ཚུན་ཚོད་རྐང་སྟོང་སྦེ་ས་གོ་ཅིག་ནང་འཁྱིད་དེ་ལོག་ཅི་ལོག་ཅི་དབང་བཙོང་འདོད་སྤྱོད་འབད་ནུག་ཟེར་ཨིན་མས། ཨིན་རུང་ཉམས་རྒུད་བུམོ་འདི་ངང་ལམ་ལུ་མོ་རའི་སྤུན་ཆ་ཅིག་འབད་སར་ལྷོད་དེ་མོ་གིས་བུམོ་འདི་གི་གནས་སྟངས་ཧ་གོ་བའི་ཤུལ་ངང་ལམ་གྱི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་བུམོ་འདི་གིས་ངག་བཅད་བྱིན་མི་ནང་ལུ་མོ་ཟླ་གྲངས་ཆད་པའི་སྐོར་ལས་ཉེས་ཅན་ཕོ་སྐྱེས་འདི་ལུ་ལོ་རྒྱུས་སླབ་པའི་སྐབས་ཁོ་གིས་མོ་ལུ་བང་བཙོང་སྟེ་སྨན་ཟ་བཅུག་སྟེ་ཡོདཔ་ཨིན་མས། ད་རུང་ཁོ་གིས་ཁོང་གཉིས་ཀྱི་ལོ་རྒྱུས་འདི་གཞན་ག་ལུ་ཡང་སླབ་ནི་མེད་པའི་ཉེན་བརྡ་འབད་ནུག་ཟེར་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་འདི་གིས་བྱ་ངན་འདི་ཁོང་གཉིས་ཁ་འཆམ་སྟེ་འབད་དེ་ཡོདཔ་སྦེ་བཀོད་དེ་ཡོད་རུང་ཁྲིམས་ཀྱི་འདུན་ས་ལས་གནད་དོན་འདི་ངོས་ལེན་འབད་མ་བཏུབ་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་གསར་སྤང་རྫོང་ཁག་འཇིགས་མེད་གླིང་ཁྲིམས་སྲུང་སྦྱོང་བརྡར་ལྟེ་བའི་ནང་ལས་ཏེ་ཁྲིམས་སྲུང་གི་འགོ་དཔོན་དང་དམག་ས་གི་སྦྱོང་བརྡར་མཐར་འཁྱོལ་བའི་གི་དུས་སྟོན་ནང་ལུ་རྒྱལ་ཁབ་ཀྱི་ཞི་བདེའི་གནས་རིམ་འདི་འཕྲོ་མཐུད་དེ་ར་ཡར་དྲག་གཏང་དགོ་པའི་གི་སྐོར་ལས་གསུངས་གནང་ནུག། ཏེ་སྤྱི་ལོ་2024་ལུ་རྒྱལ་ཁབ་163་གི་གྲས་ལས་ཏེ་འབྲུག་རྒྱལ་ཁབ་འདི་ཞི་བདེ་གི་གནས་རིམ་21་པའི་ནང་ལུ་ཚུད་དེ་ཡོདཔ་ཨིན་མས། གསར་སྤང་འཇིགས་མེད་གླིང་ཁྲིམས་སྲུང་སྦྱོང་བརྡར་ལྟེ་བའི་ནང་ལས་ཁྲིམས་སྲུང་གི་འགོ་དཔོན་17་དང་དམག་གསར་260་གི་སྦྱོང་བརྡར་མཐར་འཁྱོལ་ཡོདཔ་ཨིན་མས། དེ་ཡང་ཁྲིམས་སྲུང་འགོ་དཔོན་གྱི་སྦྱོང་བརྡར་ཤོ་ཐེངས་43་པ་དང་དམག་གསར་གྱི་སྦྱོང་བརྡར་འདི་ཤོ་ཐེངས་56་པ་ཨིན་མས། ཏེ་སྦྱོང་བརྡར་མཐར་འཁྱོལ་བའི་དུས་སྟོན་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ལོ་2024་འཛམ་གླིང་ཞི་བདེའི་གནས་རིམ་གྱི་སྐོར་ལས་གསུངས་གནང་བའི་སྐབས་རྒྱལ་གཞུང་འབྲུག་གི་འགག་སྡེ་གིས་ཡང་ཐ་དམ་ཚིག་བསྟེན་ཏེ་ཕྱག་ཞུ་ཡོད་མི་ལུ་དགའ་ཚོར་ཡོདཔ་སྦེ་གསུངས་ཡི། ང་བཅས་འབྲུག་གི་འགག་སྡེ་ལུ་ཕྱག་ལཱ་འགན་ཁུར་རྫོགས་ནི་ཟེར་མ་པ་ལས་མིན་འདུག་ཟེར་ཞུ་ནི། དེ་འབད་ནི་དེ་གིས་ང་བཅས་ར་འབྲུག་པའི་མི་ཡོངས་ཀྱིས་འབྲུག་གི་འགག་སྡེ་ལུ་སེམས་ཀྱི་གཏིང་ལས་ར་དགའ་ཚོར་སྐྱེ་བ་གིས་མ་ཚད་བློ་སྟོབས་དེ་སྦོམ་སྦེ་ཡོད་ཟེར་ཞུ་ནི། དེ་གིས་མ་ཚད་ཁྱེད་ཀྱིས་ལེགས་ཤོམ་སྦེ་ཕྱག་ཞུ་འོང་ཟེར་བློ་སྟོབས་ཡོད་དགོ་མི་དེ་ང་བཅས་ར་ནཱ་འབྲུག་གི་འགག་སྡེ་གི་སྦྱོང་བརྡར་སྤེལ་ཁང་གི་སྤུས་ཚད་དེ་ག་དེ་སྦེ་ཡོདཔ་ཨིན་ན་ང་ར་གིས་ར་ཤེས་ཡོད་ཟེར་ཞུ་ནི། སྦྱོང་བརྡར་མཐར་འཁྱོལ་བའི་གི་དུས་སྟོན་ནང་ཁོང་ཁྲིམས་སྲུང་གི་འགོ་དཔོན་དང་དམག་གསར་ཚུ་གིས་ཁས་བླངས་དམ་བཅའ་ཕུལ་ཡོདཔ་མ་ཚད་སྦྱོང་བརྡར་གྱི་སྐབས་རྩེད་རིགས་དང་དམག་སྦྱོང་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་ཚུ་ཡང་བྱིན་ནུག། དེ་དང་གཅིག་ཁར་ཁོང་དམག་གསར་ཚུ་ལུ་གོ་མཚོན་ལག་ལེན་འཐབ་ཐངས་བརྩིས་ཏེ་དམག་སྦྱོང་དང་རྩེད་རིགས་ཀྱི་སྦྱོང་བརྡར་ཚུ་བྱིན་ཡོདཔ་ད་འགོ་དཔོན་ཚུ་གིས་སྦྱོང་བརྡར་འདི་ལོ་ཕྱེད་དང་གཉིས་དང་དམག་གསར་ཚུ་ལུ་ཟླ་ངོ་དགུ་གི་རིང་སྦྱོང་བརྡར་བྱིན་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ལུ་འབྲུག་གི་གཞི་རྩའི་དང་ནུས་རྩོད་བྱ་བའི་གནད་སྤྱོད་ཀྱི་ཁྲིམས་ལུགས་དང་གཞན་མི་ཁྲིམས་ལུགས་ཚུ་གི་སྐོར་ལས་ཡང་སྦྱོང་བརྡར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ལས་འཛིན་གཞི་བཙུགས་འབད་དེ་མི་ལོ་50་འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་རྒྱལ་གཞུང་འབྲུག་གི་འགག་སྡེ་ལུ་མི་བསད་ནི་གི་སྣུམ་འཁོར་ཊཱག་དང་གཞན་མི་སྣུམ་འཁོར་ཅིག་བྱིན་ནུག། ཏེ་སྣུམ་འཁོར་ཚུ་ཡང་ད་རེས་མི་དབང་རྒྱལ་པོའི་སྲསམོ་གཡུ་འཕེལ་མོ་ཆོས་སྒྲོན་དབང་ཕྱུག་གིས་ཏེ་ཁྲིམས་སྲུང་འགག་སྡེ་ལུ་རྩིས་སྤྲོད་གནང་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཡང་མེ་རྐྱེན་ཚུ་བྱུང་མིའི་སྐབས་ལུ་མིའི་ཚེ་སྲོག་དང་ཏེ་རྒྱུ་དངོས་ཚུ་ཉེན་སྲུང་འབད་ནིའི་དོན་ལས་ལག་ལེན་འཐབ་ནི་ཨིན་མས། གཞུང་གི་ལས་འགུལ་ཚུ་ནང་ལཱ་འབད་མི་ཁག་འབགཔ་ཚུ་གིས་ཏེ་འཆར་དངུལ་ཚུ་དུས་ཚོད་ཁར་ཐོབ་ཚུགས་ནི་ཨིན་མས། དེ་ཡང་དངུལ་འབྲེལ་ཚོགས་སྡེ་ཚུ་གིས་ད་རེས་བིལ་ཌིས་ཀའུན་ཊིང་ཕེ་སི་ལི་ཊི་ཟེར་མི་ཞབས་ཏོག་གསརཔ་ཅིག་འགོ་བཙུགས་མི་ལུ་བརྟེན་ཏེ་ཨིན་མས། ཏེ་ད་རེས་བཟུམ་ཅིག་འབད་བ་ཅིན་ཁག་འབགཔ་ཚུ་གིས་ལཱ་མཇུག་བསྡུ་བའི་ཤུལ་ལུ་བྱ་རིམ་ལེ་ཤ་ཡོད་མི་ལུ་བརྟེན་ཕྱག་དངུལ་ཚུ་ཐོབ་ནི་ལུ་དུས་ཚོད་ལེ་ཤ་འགོར་དོ་ཡོདཔ་ཨིན་མས། ཨིན་རུང་ཞབས་ཏོག་དེ་ལས་བརྟེན་ཏེ་ཁག་འབགཔ་ཚུ་གིས་ཕྱག་དངུལ་གྱི་རྩིས་ཁྲ་ཚུ་དངུལ་ཁང་ཚུ་ནང་ལུ་གསལ་སྟོན་འབད་དེ་ཏི་རུ་ཚུ་དེ་འཕྲོ་ལས་ར་ཐོབ་ཚུགས་ནི་ཨིན་མས། ཏེ་ཤུལ་ལས་གཞུང་གིས་ཏི་རུ་ཚུ་ཐད་ཀར་དུ་དངུལ་ཁང་ཚུ་ལུ་སྤྲོད་ནི་ཨིན་མས། ད་རེས་ཞབས་ཏོག་འདི་གཞུང་གི་ལས་འགུལ་ཚུ་ནང་ལུ་ལཱ་འབད་མི་ཁག་འབགཔ་ཚུ་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། འབྲུག་པའི་རྒྱལ་ཡོངས་ཀྱི་ཁོ་ཁོ་སྡེ་ཚན་ཚུ་ད་རེས་འགོ་དང་པ་འགོ་འདྲེན་འཐབ་མི་སྤྱི་ལོ་2025ལོའི་འཛམ་གླིང་ཁོ་ཁོ་གི་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ཏེ་འགྲན་བསྡུར་འདི་ཡང་རྒྱ་གར་གྱི་རྒྱལ་ས་ལྡི་ལི་ལུ་སྤྱི་ཟླ་འདི་གི་སྤྱི་ཚེས་13ལས་19ཚུན་འགོ་འདྲེན་འཐབ་ནི་ཨིན་མས། འགྲན་བསྡུར་འདི་ནང་རྒྱལ་ཁབ་26ནང་ལས་ཏེ་སྡེ་ཚན་ཚུ་གིས་དོ་འགྲན་འབད་ནི་ཨིནམ་ད་ཏེ་ཁོ་ཁོ་འདི་རྒྱ་གར་གྱི་རང་ལུགས་ཀྱི་རྩེདམོ་ཅིག་ཨིན་མས། འགྲན་བསྡུར་འདི་ནང་འབྲུག་གི་ཧོངས་ལས་ཕོ་སྐྱེས་15དང་ཨམ་སྲུ་15གིས་གྲལ་ཁར་གཏོགས་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སྤྱི་ལོ་2022ལོའི་ཨེ་ཤི་ཡ་གི་ཁོ་ཁོ་འགྲན་བསྡུར་ཐེངས་བཞི་པའི་ནང་ཨང་ལྔ་པ་ཐོན་པའི་ཤུལ་མ་འཛམ་གླིང་ཁོ་ཁོ་གི་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནུག། ཁོ་ཁོ་གི་ཨིམ་པོར་ཊེནསི་ཟེར་རུང་ར་ཏེ་གལ་ཆེ་བའི་འདི་ཏེ་རྩེདམོ་རྩེད་རིགས་གཞན་བཟུམ་ཅིག་ར་ཨིན། ཏེ་ག་ར་རྩེད་རིགས་འདི་ག་ར་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་དང་དེ་ལས་ཨ་ལུ་ན་གཞོན་འབད་བ་ཅིན་ཁོང་འདི་ཚུ་ཏེ་གཞན་བཀྲ་མ་ཤིསཔ་དང་ཨ་ནི་ཚུ་ནང་མ་འགྱོ་བར་སྦེ་ཨེན་གེཇ་སྦེ་ཏེ་པྲོ་ཌག་ཊིབ་ཨེག་ཊི་བི་ཊིས་ནང་བཞག་ནི་གི་དོན་ལས་ཨིན་མས། འབྲུག་པའི་སྡེ་ཚན་ཚུ་གིས་འགྲན་བསྡུར་འདི་གི་དོན་ལས་ཟླཝ་གཉིས་ལྷགཔ་ཅིག་གི་རིང་སྦྱོང་བརྡར་ཚུ་འབད་ནུག། ཏེ་ཨམ་སྲུའི་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་སྐྱེས་ལོ་19ལང་མི་སུ་ནི་ཏ་སུ་བ་ཨིནམ་ད་མོ་ར་འགྲན་བསྡུར་འདི་ནང་འབྲུག་གི་ཧོངས་ལས་གྲལ་ཁར་གཏོགས་ནི་ལུ་ས་ལང་སྟེ་འདུག། ཁོ་ཁོ་འདི་བྷུ་ཊཱན་གྱི་ཝརལཌ་ཀབ་འབད་ནི་འདི་གིས་ཨ་ཙི་ནར་བཱས་ཡང་ཐོནམ་མས། ད་ག་དེ་སྦེ་འབད་ཚུགས་ག་ཟེར། དེ་འབདཝ་ད་ལུ་ཨ་ཅོ་དང་ཨ་ཞེམོ་འདི་ཚུ་རྩེད་ས་མཐོང་ཁོང་གིས་འབད་ཚུགས་ང་བཅས་ཀྱིས་འབད་ཚུགས་ཨ་ནི་སྦེ་མའིནཌ་སེཊ་ཨ་ནི་སྦེ་བཞགཔ་ད་ལུ་ང་གིས་ཨ་ནི་སྦེ་མནོ་བསམ་བཏང་སྟེ་ང་གིས་འབད་ཚུགས་ཟེར་སླབ་སྦེ་རྩ་འགེངས་ཏེ་རྩེད་དོ། ད་ང་བཅས་ཀྱིས་100%བྱིན་ཏེ་གིས་སྦེ་ང་བཅས་ཀཱན་ཊི་རི་རི་པི་རི་ཛེནཊ་འབད་ནི། ཏེ་ཨེག་སའིཊ་མེནཊ་གི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ར་ཡོད་ལགས། བི་ཀོས་བྷུ་ཊཱན་ལས་ཝརལཌ་ཀབ་རི་པི་རི་ཛེནཊ་འབད་དོ་ལགས། བྷུ་ཊཱན་ཊིམ་གིས་ཝརལཌ་ཀབ་རི་པི་རི་ཛེནཊ་འབད་སྦེ་འགྱོ་དོ་ལགས། སོ་ཨ་ནི་ར་བིག་ཐིང་ཨིན་ལགས། ང་བཅས་ལུ་ཝརལཌ་ཀབ་རི་པི་རི་ཛེནཊ་འབད་དོ་ཟེརཝ་ད་ཨེཛ་ཨ་ནེ་ཤ་ནཱལ་ཊིམ་སྦེ་ཏེ་དེ་ལས་ད་ཝི་ནིང་འདི་we will try our best ཟེར་ར་མནོ་དོ་ལགས། ཨ་ནི་གེམ་འདི་ང་བཅས་ཀྱི་སི་ཊེ་མི་ན་གི་རྐྱངམ་ཅིག་མེན་པས་ལགས། ང་བཅས་ཀྱི་བྷི་རེན་གེམ་མས་ལགས། ག་ཅི་ལགས་མི་ཕར་འཛུལ་ཚུར་འཛུལ་ད་ག་ར་བྷི་རེན་གྱིས་ཨ་ནི་འབད་དགོ་པས་ལགས། ག་ཏེ་སེན་ན་ག་ཏེ་ཨ་ནི་ཨོ་པོ་ནེནཊ་ག་ཏེ་འོངམ་ཨིན་ན་ཨ་ནི་འབད་ནི་འདི་གིས་གནམ་མེད་ས་མེད་ཅེ་ལེན་ཇིང་ཕེསི་སྦེ་ཨིན་ལགས། ཏེ་ཨེག་སའིཊ་མེནཊ་འདི་ང་བཅས་ཀྱི་བྷུ་ཊཱན་ཕརསཊ་རི་པི་རི་ཛེནཊ་འབད་ནི་འདི་གིས་ང་བཅས་རྒྱལ་ཚུགས་སྦེ་ར་འབད་ནི་ཟེར་མནོཝ་མས་ལགས་ང་བཅས། འབྲུག་ལུ་ཁོ་ཁོ་གི་རྩེདམོ་འདི་ཡང་སྤྱི་ལོ་2019ལུ་རྒྱ་གར་གྱི་ཁོ་ཁོ་ཚོགས་པ་དང་འབྲུག་ཨོ་ལིམ་པིག་ཚོགས་པ་གཉིས་མཉམ་འབྲེལ་འབད་དེ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ད་གཟའ་དྲོ་པ་བོད་ཀྱི་རང་སྐྱོང་ལུང་ཕྱོགས་ནང་ཤུགས་ཚད་མེག་ནི་ཊུཌ་6.8འབད་མི་ས་ཡོམ་ཅིག་རྐྱབ་ནུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ས་ཡོམ་འདི་གིས་མི་95དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། ད་རུང་ས་ཡོམ་གྱི་བྱེམ་འདི་འབྲུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཡང་ཚོར་ཡོདཔ་ཨིན་མས། ས་ཡོམ་འདི་ཡང་བོད་ཀྱི་ཁྲོམ་ཚོགས་སྦོམ་ཤོས་གཉིས་པ་ཨིན་མི་གཞིས་ཀ་རྩེ་གི་ཉེ་འདབས་ལུ་ཡོད་པའི་གྲོང་གསེབ་རྫོང་སྡེ་ཅིག་ནང་རྐྱབ་ཡོདཔ་ཨིན་མས། ཏེ་ས་ཡོམ་གྱི་ཤུགས་ཚད་མེག་ནི་ཊིའུཌ་6.8འདི་ཤུགས་ཅན་ཅིག་སྦེ་རྩིས་དོ་ཡོདཔ་ལས་གནོད་སྐྱོན་སྦོམ་སྦེ་ར་རྐྱབ་ནི་གི་ཉེན་ཁ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་རྐྱེན་ངན་འདི་ནང་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་སྒྲིང་ཁྱིམ་ལེ་ཤ་ཅིག་ར་རམ་འགྱོ་སྟེ་འདུག་ཟེར་ཨིན་མས། མ་གཞི་ས་ཡོམ་གྱི་བྱེམ་འདི་འབྲུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཡང་ཚོར་ཡོད་རུང་མི་ལུ་ཤི་རྐྱེན་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་རྒྱ་གར་དང་ཡུ་རེ་ཤི་ཡ་གི་ཊེཀ་ཊོ་ནིཀསི་ཚུ་ཁ་ཐུག་རྐྱབ་མི་ལུ་བརྟེན་རྒྱ་ནག་གི་ལྷོ་ནུབ་ཁ་ཐུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ས་ཡོམ་ཚུ་འཕྲལ་འཕྲལ་ར་རྐྱབ་དོ་ཡོདཔ་ཨིན་མས། སྤྱི་ལོ་2008ལུ་རྒྱ་ནག་གི་སི་ཅུའན་མངའ་སྡེ་ནང་ས་ཡོམ་ཤུགས་ཅན་ཅིག་རྐྱབ་མི་ལུ་བརྟེན་མི་70,000དེ་ཅིག་ལུ་ཤི་རྐྱེན་བྱུང་ནུག། དེ་བཟུམ་སྦེ་སྤྱི་ལོ་2015ལུ་ཡང་ཀཏ་མན་ཌུ་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་7.8རྐྱབ་མི་དེ་གིས་མི་9,000དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་སྟོང་ཕྲག་ལས་བཅད་དེ་གནོད་སྐྱོན་རྐྱབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཀེ་ན་ཌ་གི་བློན་ཆེན་གྱིས་བློན་ཆེན་གྱི་གོ་གནས་ལས་དགོངསམ་ཞུ་ནི་སྦེ་གསལ་བསྒྲགས་འབད་ནུག། ཏེ་བློན་ཆེན་ཇཱས་ཊིན་ཊུ་རུ་ཌོ་གིས་སྤྱི་ལོ་2015ལུ་ལི་བྷ་རལ་པར་ཊི་ནང་ལས་བཙག་འཐུ་གྲུབ་པའི་ཤུལ་ལུ་ཏེ་ལོ་ལྔ་གི་རིང་བློན་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་བློན་ཆེན་གྱིས་གནམ་གཤིས་འགྱུར་བ་དང་མི་ཚུ་ལུ་རྩུབ་སྤྱོད་དང་འབྲེལ་བའི་དཀའ་ངལ་སེལ་ཡོད་མི་ལུ་ཡོངས་གྲགས་ཐོན་ཏེ་ཡོདཔ་ཨིན་རུང་ཏེ་ཁོ་གི་གནས་ཡུན་གྱི་སྐབས་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་འགྱོ་མ་བཏུབ་ཨིན་མས། ཏེ་ཞུ་མི་བཙག་འཐུ་ནང་ལུ་ཏེ་ཁོ་གི་ཚོགས་པ་འདི་ཕམ་ནི་མས་ཟེར་བའི་གི་ལོ་རྒྱུས་ཚུ་ཐོན་མི་ཤུལ་ལུ་ཏེ་ཁོང་རའི་ཚོགས་པའི་ནང་དོག་ལས་ར་བློན་ཆེན་གྱི་གོ་གནས་ལས་དགོངསམ་ཞུ་དགོ་པའི་སླབ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་ཕོ་སྐྱེས་ཅིག་ལུ་བུམོ་11་དབང་བཙོང་དུས་ཅི་འབད་བའི་ཉེས་པ་ལུ་བརྟེན་བཙོན་ཁྲིམས་ལོ་14་གི་འཁྲུན་ཆོད་བཏོན་ནུག། བོད་ཀྱི་རང་སྐྱོང་ལུང་ཕྱོགས་ནང་ས་ཡོམ་ཤུགས་སྦེ་རྐྱབ་པའི་རྐྱེན་ངན་ནང་མི་95་དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་100་ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་ཡང་ཅིན་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་11་པའི་ཚེས་9་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་9་དང་སྐར་མ་13་ཚུན་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་9་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་11་པའི་ཚེས་10་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རི་མང་ལྷུན་གྲུབ་ཆོས་གླིང་ལྷ་ཁང་ནང་ལུ་སྦེ་བླམ་འཇིགས་མེད་ཀུན་གྲོལ་གྱི་གདན་ས་ཐུང་ཤིང་སློབ་དཔོན་ཤེས་རབ་རྡོ་རྗེ་གི་ཡང་སྲིད་སྤྲུལ་སྐུ་ཨོ་རྒྱན་འོད་གསལ་ཡོངས་གྲགས་ལུ་སྐལ་བཟང་དབང་འདུས་ཀྱི་དབུ་བཞུགས་ཐོག་རྩིས་ཆུང་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10་ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་རྩིས་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700་དང་023226000་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་ཏོག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ནང་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆས་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁམས་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་ཆེན་མོ་དང་མེ་མཁའ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བ་དགུ་མིག་དུར་མིག་རྒྱན་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་བཙན་མདོས་བདུད་མདོས་གནམ་སྒོ་ས་སྒོ་དང་གསུང་ཆོས་ཚུ་ས་གནས་དབང་འདུས་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་དབང་འདུས་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་50་གིས་རང་ཟླ་11་པའི་ཚེས་9་ལས་14་སྤྱི་ཟླ་དང་པའི་སྤྱི་ཚེས་8་ལས་12་ཚུན་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1796་དང་17456185་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཀེ་ཡུ་སེ་ཊི་ལའིཊ་ཇི་སེཊ་9་གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855་དང་17645307་དེ་ལས་77191145་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་ཨི་པི་ཨའི་ཨེསི་ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གིས་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་འདོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོཔ་ཡོད་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། ཨི་པི་ཨའི་ཨེསི་རིམ་ལུགས་འདི་སྤྱི་ཟླ་12་པའི་སྤྱི་ཚེས་31་ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཨི་ཨེན་ཊི་ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་ཨི་པི་ཨའི་ཨེསི་རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་ཀིའུ་ཨར་ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་བཟའ་ཆས་ཐོན་སྐྱེད་ཚུ་གི་དུས་ཡུན་རྫོགས་སོང་རུང་མ་རྫོགསཔ་སྦེ་ཚེས་གྲངས་ཚུ་རྫུན་མ་བཟོ་ཞིནམ་ལས་ཐོན་སྐྱེད་འདི་གི་ཐོག་ཁར་སྦྱར་ཡོདཔ་སྦེ་མཐོང་ཡི་ཟེར་མས། དེ་ལས་བརྟེན་ཉོ་སྤྱོདཔ་ཚུ་གི་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོད་ཟེར་མས། དེ་སྦེ་དངུལ་གྱི་ཁེ་ཕན་གྱི་དོན་ལུ་ཚེས་གྲངས་རྫུན་མ་བཟོ་ནི་སྤུས་ཚད་མེདཔ་སྦེ་བཟོ་ནི་ཐོན་སྐྱེད་ཚུ་ཤེས་ཅི་རང་ཚབ་བཙུགས་ནི་ལ་སོགས་པ་དང་ཐོན་སྐྱེད་ཀྱི་སྐོར་ལས་མ་བདེན་པའི་གཏམ་ཚུ་སླབ་སྟེ་གཡོ་སྒྱུ་ལཱ་ཚུ་འབད་ནི་འདི་ཁྲིམས་འགལ་ཨིནམ་ལས་དེ་གི་ཉེས་ཁྲིམས་ཚུ་ཡངས་ཆག་མེད་པར་ཕོག་ཟེར་མས། དེ་འབདཝ་ལས་འབྲེལ་ཡོད་ཐོན་སྐྱེད་བཟོ་མི་དང་ནང་འདྲེན་འཐབ་མི་བཀྲམ་སྤེལ་པ་ཚུ་གིས་བཟའ་ཆས་ཉེན་སྲུང་གི་སྒྲིག་གཞི་ལུ་བརྟེན་ཏེ་ཐོན་སྐྱེད་ཚུ་གི་སྐོར་ལས་ངེས་ཏིག་སྦེ་གསལ་སྟོན་འབད་དགོ་ཟེར་མས། གསལ་བསྒྲགས་འདི་ལུ་ངོས་ལེན་མ་འབད་བ་ཅིན་ཐོན་སྐྱེད་དབང་བཟུང་འབད་ནི་དང་ཉེས་ཁྲིམས་ཚུ་ཕོག་ཟེར་མས། ག་དེམ་ཅིག་སྦེ་དེ་བཟུམ་མའི་བྱ་ངན་འབད་མི་རེ་མཐོང་པ་ཅིན་ཐད་ཀར་དུ་ཀླད་ཀོར་2327་03་དང་1555 དེ་ལས་bfdainspection-services@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་དང་པའི་སྤྱི་ཚེས་4་ཉིནམ་ཆུ་ཚོད་12་དེ་ཅིག་ཁར་ཐིམ་ཕུག་ཟི་ལི་ཁ་ལས་ཚེ་སྲིང་ཁྲོམ་ཁར་འགྱོ་བའི་ལམ་ཁར་དུས་རྒྱུན་གྱི་ཁ་ཐུན་དགེ་སྦྱོར་གྱི་དོན་ལུ་ཉེ་བར་མཁོ་བའི་ཆུ་གཏོར་གནང་ནི་གི་ཅ་ཆས་ཚུ་གླ་འཁོར་ཨལ་ཊོ་དཀརཔོ་ཅིག་གི་ནང་ལུ་ལུས་ཡོད་པའི་དོགས་པ་ཡོད་ཟེར་མས། ཆུ་གཏོར་འདི་བླམ་ཁོ་ར་ལོ་7་དེ་ཅིག་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་སྐུ་རིམ་ལུ་དམིགས་ཏེ་དུས་རྒྱུན་ཆད་མེད་པར་ལག་ལེན་འཐབ་དོ་ཡོདཔ་ལས་ཅ་ལ་འདི་འབྲུག་མི་ག་གིས་ར་ཐོབ་རུང་བླམ་དགའ་རྡོར་དང་གཅིག་ཁར་17634262་དང་ཡང་ཅིན་77634262་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཚེས་16སྤྱི་ཚེས་14ལུ་སྐྱབས་ཆེན་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཐེངས་གཅིག་ནང་ལུ་ར་སིང་སོང་ཐེངས་གསུམ་པའི་གི་ལས་རིམ་འདི་རྒྱང་བསྒྲགས་བརྙན་ཐུང་སྦེ་ཕུལ་བའི་སྐབས་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་ཐབས་ལུ་བྱས་ཏེ་བསམ་བློ་བཟོ་ཅི། ད་གོ་སྐབས་བཟང་པོ་ཅིག་ནཱ་བུ་སྤྲོ་བ་ཡོད་མི་ཚུ་གི་དོན་ལས་སིང་སོང་ཐེངས་གསུམ་པའི་ལས་རིམ་གྱི་ཧོངས་ཏོ་ལས་དམིགས་བསལ་གྱི་གཟིགས་ཞུ་ཝའིལཌ་ཀཱཌ་ཨེན་ཊི་རི་ཟེར་མི་འདི་གོ་སྐབས་ཕུལ་ཏེ་ཡོདཔ་ལས་ནཱ་བུ་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་། བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་གིས་ཊེ་ལི་གརམ་གྱི་སྡེ་ཚན་ནང་གཟིགས་ཞུ་འབད་ནི་དང་ཡང་ན་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ནཱ་བུ་གི་ལྕོགས་གྲུབ་བསྟུན་ཏེ་ང་བཅས་ཀྱིས་མཉམ་འབྲེལ་འབད་དེ་འབྲུག་མི་ཡོངས་ཐུགས་དགྱེས་ཚུགསཔ་ཅིག་བཟོ་གེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་ཧེ་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒོ་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གི་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར་ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་སྐྱེས་ཏེ་གི་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་འབད་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། ཧེ་མ་1000་གུ་ལས་ལོ་5་གི་ནང་འཁོད་ནང་ལུ་13000། ད་ལོ་5་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དོ་རི་རི་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དོ་རི་རི་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་ གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུབ་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པོརོ་ཊེཀ་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་ རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རིན་ཡོད་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོད་པས་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབད་བས་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབད་བས་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབད་བས་ལགས། འོང་ལགས། ད་དབང་འཛིན་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར་ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊ੍రీམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིས་པོནསི་ཟེར་སླབ་མས་སྨོ་ལགས། རིས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིས་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་ འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་ Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་སེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་སྲུང་གི་ཐུགས་ཀྱི་ཚ་གྱང་སྦོམ་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གི་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅད་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ནི་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་ཐངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གི་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གི་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ་ གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་བཟའ་ཆས་ཐོན་སྐྱེད་ཚུ་གིས་དུས་ཡུན་བཟོ་སོང་རུང་མ་རྫོགས་པའི་ཚེས་གྲངས་ཚུ་རྫུན་མ་བཟོ་ཞིནམ་ལས་ཐོན་སྐྱེད་འདི་གི་ཐོག་ཁར་སྦྱར་ཡོདཔ་སྦེ་མཐོང་ཡི་ཟེར་མས། དེ་ལས་བརྟེན་ཉོ་སྤྱོདཔ་ཚུ་གི་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོད་ཟེར་མས། དེ་སྦེ་དངུལ་གྱི་ཁེ་ཕན་གྱི་དོན་ལུ་ཚེས་གྲངས་རྫུན་མ་བཟོ་ནི་སྤུས་ཚད་མེདཔ་སྦེ་བཟོ་ནི་ཐོན་སྐྱེད་ཚུ་ཤེས་ཅི་ར་ཚབ་བཙུགས་ནི་ལ་སོགས་པ་དང་ཐོན་སྐྱེད་ཀྱི་སྐོར་ལས་མ་བདེན་པའི་གཏམ་ཚུ་སླབ་སྟེ་གཡོ་སྒྱུ་ལཱ་ཚུ་འབད་ནི་འདི་ཁྲིམས་འགལ་ཨིནམ་ལས་དེ་གི་ཉེས་ཁྲིམས་ཚུ་ཡངས་ཆག་མེད་པར་ཕོག་ཟེར་མས། དེ་འབདཝ་ལས་འབྲེལ་ཡོད་ཐོན་སྐྱེད་བཟོ་མི་དང་ནང་འདྲེན་འཐབ་མི་བཀྲམ་སྤེལ་བ་ཚུ་གིས་བཟའ་ཆས་ཉེན་སྲུང་གི་སྒྲིག་གཞི་ལུ་བརྟེན་ཏེ་ཐོན་སྐྱེད་ཚུ་གི་སྐོར་ལས་ངེས་ཏིག་སྦེ་གསལ་སྟོན་འབད་དགོ་ཟེར་མས། གསལ་བསྒྲགས་འདི་ལུ་ངོས་ལེན་མ་འབད་བ་ཅིན་ཐོན་སྐྱེད་དབང་བཟུང་འབད་ནི་དང་ཉེས་ཁྲིམས་ཚུ་ཕོག་ཟེར་མས། ག་དེམ་ཅིག་སྦེ་དེ་བཟུམ་མའི་བྱ་ངན་འབད་མི་རེ་མཐོང་པ་ཅིན་ཐད་ཀར་དུ་ཀླད་ཀོར་2327་0131་དང་1555 དེ་ལས་bfdainspection-services@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་དང་པའི་སྤྱི་ཚེས་4ཉིནམ་ཆུ་ཚོད་12དེ་ཅིག་ཁར་ཐིམ་ཕུག་ཟི་ལི་ཁ་ལས་ཚེ་སྲིང་ཁྲོམ་ཁར་འགྱོ་བའི་ལམ་ཁར་དུས་རྒྱུན་གྱི་ཁ་ཐུན་དགེ་སྦྱོར་གྱི་དོན་ལུ་ཉེ་བར་མཁོ་བའི་ཆུ་གཏོར་གནང་ནི་གི་ཅ་ཆས་ཚུ་གླ་འཁོར་ཨལ་ཊོ་དཀརཔོ་ཅིག་གི་ནང་ལུ་ལུས་ཡོད་པའི་དོགས་པ་ཡོད་ཟེར་མས། ཆུ་གཏོར་འདི་བླམ་ཁོ་ར་ལོ་7དེ་ཅིག་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་སྐུ་རིམ་ལུ་དམིགས་ཏེ་དུས་རྒྱུན་ཆད་མེད་པར་ལག་ལེན་འཐབ་དོ་ཡོདཔ་ལས་ཅ་ལ་འདི་འབྲུག་མི་ག་གིས་ར་ཐོབ་རུང་བླམ་དགའ་རྡོར་དང་གཅིག་ཁར་17634262དང་ཡང་ཅིན་77634262ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་9ལས་13ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཚེས་16སྤྱི་ཚེས་14ལུ་སྐྱབས་ཆེན་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཐིམ་ཕུག་ཅིག་ནང་ལུ་ར་སིང་སོང་ཐེངས་གསུམ་པའི་གི་ལས་རིམ་འདི་རྒྱང་བསྒྲགས་བརྙན་ཐུང་སྦེ་ཕུལ་བའི་སྐབས་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་ཐབས་ལུ་བྱས་ཏེ་བསམ་པ་བཟོ་ཅི། ད་གོ་སྐབས་བཟང་པོ་ཅིག་ནཱ་བུ་སྤྲོ་བ་ཡོད་མི་ཚུ་གི་དོན་ལས་སིང་སོང་ཐེངས་གསུམ་པའི་ལས་རིམ་གྱི་ཧོངས་ལས་དམིགས་བསལ་གྱི་གཟིགས་ཞུ་ཝའིལཌ་ཀཱཌ་ཨེན་ཊི་རི་ཟེར་མི་འདི་གོ་སྐབས་ཕུལ་ཏེ་ཡོདཔ་ལས་ནཱ་བུ་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་། བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་གིས་ཊེ་ལི་གརམ་གྱི་སྡེ་ཚན་ནང་གཟིགས་ཞུ་འབད་ནི་དང་ཡང་ན་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ནཱ་བུ་གིས་ལྕོགས་གྲུབ་བསྟན་ཏེ་ང་བཅས་ཀྱིས་མཉམ་འབྲེལ་འབད་དེ་འབྲུག་མི་ཡོངས་ཐུགས་དགྱེས་ཚུགསཔ་ཅིག་བཟོ་གེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རི་མོང་ལྷུན་གྲུབ་ཆོས་གླིང་ལྷ་ཁང་ནང་ལུ་སྦེ་བླམ་འཇིགས་མེད་ཀུན་གྲོལ་གྱི་གདན་ས་ཐུང་ཤིང་སློབ་དཔོན་ཤེས་རབ་རྡོ་རྗེ་གི་ཡང་སྲིད་སྤྲུལ་སྐུ་ཨོ་རྒྱན་འོད་གསལ་ཡོངས་གྲགས་ལུ་སྐལ་བཟང་དབང་འདུས་ཀྱིས་དབུ་བཞུགས་ཐོག་ཚེས་བཅུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་ཀླད་ཀོར་2322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ནང་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་ཆེན་མོ་དང་མེ་མཁའ་དགྲ་འདུལ་ཐུན་གསུམ་བདུན་ཟུར་སྤར་ཁ་དང་སྨེ་བ་དགུ་མིག་དུར་མིག་རྒྱལ་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་བཙན་མདོས་བདུད་མདོས་གནམ་སྒོ་ས་སྒོ་དང་གསུང་ཆོས་ཚུ་ས་གནས་དབང་འདུས་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་དབང་འདུས་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་50གིས་རང་ཟླ་11པའི་ཚེས་9ལས་14་སྤྱི་ཟླ་དང་པའི་སྤྱི་ཚེས་8ལས་12ཚུན་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1776 དང་1745 6185ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཀེ་ཡུ་སེ་ཊི་ལའིཊ་ཇི་སེཊ་9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307་དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་ཨི་པི་ཨའི་ཨེསི་ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གིས་སྨན་དཔྱད་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་སྡོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོ་པའི་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་དེ་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། ཨི་པི་ཨའི་ཨེསི་རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཨི་ཨེན་ཊི་ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་ཨི་པི་ཨའི་ཨེསི་རིམ་ལུགས་ཀྱི་ཐོག་ལས་དུས་བཏབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་བཏབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་བཏབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་ཐིག་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་ཀིའུ་ཨར་ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། ཆེན་གྲགས་མི་ཚར། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་ཏེ་མས། དཔལ་མི་དབང་མངའ་བདག་བརྒྱུད་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་གཞོན་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནི་མི་ཡོན་ཆབ་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁམས་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་མི་ལས་ཚུར་གློག་མེ་ཡུ་ནིཊ་ས་ཡ་27བཏོན་ཚུགས་ཏེ་ཡོདཔ་ཨིན་རུང་འབྲུག་དང་རྒྱ་གར་གཞུང་གིས་གློག་མེའི་གོང་ཚད་འདི་ཐག་བཅད་བཟོ་མ་ཚུགས་པར་འདུག། ཕུན་ཚོགས་གླིང་དྲུང་ཁག་གིས་ཁྲིམས་ཀྱི་འདུན་ས་ལས་ཏེ་ཕོ་སྐྱེས་ཅིག་ལུ་བུམོ་ཅིག་དབང་བཙོང་དེ་ཅིག་འབད་བའི་ཉེས་པ་ལུ་བརྟེན་བཙོན་ཁྲིམས་ལོ་14གི་ཁྲིམས་ཆད་བཏོན་ནུག། བོད་ཀྱི་རང་སྐྱོང་ལུང་ཕྱོགས་ནང་ས་ཡོམ་ཤུགས་སྦེ་རྐྱབ་པའི་རྐྱེན་ངན་ནང་མི་95དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་100ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཧེ་མའི་ཟླཝ་གི་སྤྱི་ཚེས་17གི་ཚེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གློག་མེ་འཕྲུལ་སྒམ་གཉིས་ཀྱི་ནང་ལས་ཏེ་གློག་ཤུགས་བཏོན་ནི་འགོ་བཙུགས་མི་ལས་ཚུར་སྤྱི་ཟླ་འདི་གི་སྤྱི་ཚེས་5ཚུན་ཚོད་གློག་མེ་ཡུ་ནིཊ་ས་ཡ་27བཏོན་ཚུགས་ནུག། ཏེ་གློག་མེ་ལས་འགུལ་འདི་གི་གློག་ཤུགས་ཚུ་ཡང་འབྲུག་གློག་མེ་ལས་འཛིན་ལུ་བཙོང་དོ་ཡོདཔ་ཨིན་མས། ཏེ་ལས་འགུལ་འདི་གི་གློག་མེ་འཕྲུལ་སྒམ་ག་ར་གཡོག་བཀོལ་བའི་སྒང་ལས་ཏེ་གློག་ཤུགས་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིནམ་ལས་ཏེ་ལོ་ལྟར་བཞིན་དུ་འོང་འབབ་དངུལ་ཀྲམ་ཐེར་འབུམ་20དེ་རེ་བཟོ་ཚུགས་པའི་རེ་བ་འདུག། ནུས་ཤུགས་ལས་ཁུངས་ཀྱིས་བཀོད་མི་ནང་འབྲུག་གཞུང་དང་རྒྱ་གར་གཞུང་གིས་གློག་མེ་གོང་ཚད་འདི་ཐག་བཅད་བཟོ་མ་ཚར་ཚུན་ཚོད་འབྲུག་གློག་མེ་ལས་འཛིན་ལུ་གློག་མེ་བཙོང་མི་གི་འོང་འབབ་འདི་གསལ་སྟོན་འབད་མི་ཚུགས་ཟེར་ཨིན་མས། ཨིན་རུང་གློག་མེ་གོང་ཚད་འདི་མང་སྡེ་ཆུ་དང་ཕྱདཔ་ད་མཐོ་སུ་འོང་ནི་བཟུམ་ཅིག་ཡོདཔ་ཨིན་མས། ཏེ་མང་སྡེ་ཆུ་གློག་མེ་ལས་འགུལ་གྱི་གོང་ཚད་འདི་འཕྲལ་ཁམས་ཅིག་ཁར་བསྐྱར་ཞིབ་འབད་མི་དང་བསྟུན་ད་རེས་གློག་མེ་ཡུ་ནིཊ་རེ་ལུ་དངུལ་ཀྲམ་4དང་ཕྱེད་ཀྲམ་53སྦེ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། རྒྱ་གར་གཞུང་དང་དེ་ལས་ང་བཅས་ར་འབྲུག་གཞུང་གི་བར་ན་ད་ལྟོ་ཁ་སླབ་པའི་གི་ག་ར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ཕྲེང་འགྱོ་སྦེ་ར་ཁ་སླབ་ཚར་ཞིནམ་དེ་ལས་ཏེ་ཊ་རིཕ་འདི་ཕའི་ནལ་ལའིཛ་འབད་ཚར་ཞིནམ་ལས་དེ་ལས་PPA ཟེར་Power Purchase Agreement ཟེར་དོ་རུང་མཚན་རྟགས་ཅིག་བཀལ་དགོ་པས། ཨ་ནི་བཀལ་བའི་གི་བཀལ་ཚར་ཞིནམ་ལས་རྐྱངམ་ཅིག་ཏེ་མར་ཕྱིར་ཚོང་འབད་ནི་ཨིན་པ་ཅིན་ཨ་ནི་ལས་བརྟེན་ཏེ་འབད་ཆོག་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནཱ་ང་བཅས་ར་BPC ལུ་བཙོང་མི་འདི་གློག་ཁྲལ་ཨ་ནེམ་ཅིག་ཨིན་ཟེར་ང་གིས་ད་ལྟོ་ཞུ་མ་ཚུགས་མི་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཕར་ཇེ་ནེ་རེ་ཤཱན་གྱི་ཀོསཊ་ཀམ་པི་ལི་ཤཱན་ཀོསཊ་འདི་ཚུ་ད་ལྟོ་ཏེ་ད་ཕའི་ནལ་ལའིཛ་འབད་མ་ཚུགས་ཡོད་པས། ད་རུང་ཁོ་གིས་སླབ་མིའི་ནང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་ཐོན་མི་འདི་གིས་ཆར་ཆུ་དཀོན་པའི་དུས་ཚོད་ཁར་འབྲུག་རྒྱལ་ཁབ་ཀྱི་གློག་མེ་ནང་འདྲེན་འབད་ནི་འདི་མར་ཕབ་སོང་ཡི་ཟེར་བཤད་ཅི། མ་གཞི་འབྲུག་རྒྱལ་ཁབ་ཀྱིས་ཉིན་ལྟར་བཞིན་དུ་གློག་ཤུགས་མེ་ག་ཝཊ་300ལས་700གི་བར་ན་ནང་འདྲེན་འབད་དོ་ཡོད་རུང་ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གློག་ཤུགས་མེ་ག་ཝཊ་170དེ་ཅིག་ལས་བརྒལ་བཏོན་མི་ཚུགས་དོ་ཡོདཔ་ཨིན་མས། དེ་ཡང་གནམ་དགུན་གྱི་དུས་ཚོད་ཁར་གློག་མེ་འཕྲུལ་སྒམ་གཅིག་རྐྱངམ་གཅིག་གཡོག་བཀོལ་ཚུགས་དོ་ཡོདཔ་ཨིན་མས། ཏེ་འབྲུག་ལུ་གློག་ཤུགས་མེ་ག་ཝཊ་1026དགོཔ་ཐོན་དོ་ཡོད་རུང་ད་རེས་གློག་མེ་ལས་འགུལ་ཚུ་གིས་གློག་ཤུགས་མེ་ག་ཝཊ་435དེ་ཅིག་ལས་བརྒལ་བཏོན་མི་ཚུགས་དོ་ཡོདཔ་ཨིན་མས། དེ་གིས་སྦེ་ཆར་ཆུ་དཀོན་པའི་དུས་ཚོད་ཁར་འབྲུག་རྒྱལ་ཁབ་ཀྱི་གློག་ཤུགས་ཚུ་ནང་འདྲེན་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ནུས་ཤུགས་ལས་ཁུངས་དང་འཁྲིལཝ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གློག་མེ་འཕྲུལ་ཁང་ནང་ཆུ་འཛུལ་མི་གི་དཀའ་ངལ་འདི་སེལ་བའི་བསྒང་ར་ཡོད་ཟེར་བཤད་ཅི། རི་དུང་ཨ་ནེམ་བཟུམ་ཅིག་སྦེ་ཆུ་སྦོམ་ཤོས་མ་ཧེ་ཨ་ནེམ་ཅིག་ནེ་ཟེར་ནཱ་ཟེར་ལུ་བཏང་འབདཝ་ལས་ཆུ་ཨ་ཙི་རེ་འོང་སྟེ་སེལ་ནི་འདི་པ་ཝར་ཧའུསི་ད་ནཱ་སྤུ་ན་གཙང་ཆུ་གློག་མེ་གཉིས་པ་ལུ་ཙམ་ཅིག་མེན་པར་གཞན་ཁར་ག་ཏེ་འགྱོ་རུང་སི་པེཇ་འདི་ཨ་ཙི་རེ་ཐོན་ཏེ་ར་སྡོད་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་ནི་གནམ་མེད་ས་མེད་ང་བཅས་ཚ་གྱང་ལང་དགོཔ་གི་དུས་ཅི་གུ་ད་ལྟོ་མ་ཤར་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་གལ་སྲིད་གནམ་མེད་ས་མེད་ཡར་སོང་པ་ཅིན་ཏེ་པ་ཝར་ཧའུསི་ར་ཤཊ་ཌའུན་ཚར་གཅིག་འབད། དོ་རུང་ཆུ་འདི་ག་ར་ཚར་གཅིག་བཏོན་བཏང་། དོ་རུང་ལོག་ཉམས་བཅོས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་འབྲུག་རྒྱལ་ཁབ་འདི་ལུང་ཕྱོགས་འདི་ནང་ནུས་ཤུགས་ལྟེ་བ་སྦེ་བཟོ་ནི་གི་དམིགས་ཡུལ་སྒྲུབ་ཐབས་ལུ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་ཡང་གློག་མེ་ལས་འགུལ་འདི་གིས་གློག་མེ་ཕྱིར་ཚོང་ཡར་སེང་དང་ནུས་ཤུགས་ཉེན་སྲུང་དེ་ལས་ཡུན་བརྟན་ནུས་ཤུགས་དང་ལུང་ཕྱོགས་ཀྱི་མཉམ་འབྲེལ་ཚུ་སྒྲིང་སྒྲིང་བཟོ་ཚུགས་ནི་ཨིན་མས། དེ་དང་གཅིག་ཁར་གློག་མེ་ལས་འགུལ་གྱིས་གཞིས་མི་འཕྲུལ་སྒམ་བཞིའི་ནང་ལས་གློག་ཤུགས་བཏོན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་གནམ་བྱཱར་གྱི་དུས་ཚོད་མ་རནམ་པའི་ཧེ་མ་མཇུག་བསྡུ་ཚུགས་པའི་རེ་བ་འདུག། ཏེ་གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་འབྲུག་གཞུང་དང་རྒྱ་གར་གཞུང་གི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་གསར་སྤང་རྫོང་ཁག་འཇིགས་མེད་གླིང་ཁྲིམས་སྲུང་སྦྱོང་བརྡར་ལྟེ་བའི་ནང་ལས་ཏེ་ཁྲིམས་སྲུང་གི་འགོ་དཔོན་དང་དམག་ས་གི་སྦྱོང་བརྡར་མཐར་འཁྱོལ་བའི་དུས་སྟོན་ནང་ལུ་ཏེ་རྒྱལ་ཁབ་ཀྱི་ཞི་བདེའི་གནས་རིམ་འདི་འཕྲོ་མཐུད་དེ་ར་ཡར་དྲག་གཏང་དགོ་པའི་སྐོར་ལས་གསུངས་གནང་ནུག། ཏེ་སྤྱི་ལོ་2024ལུ་རྒྱལ་ཁབ་163གྱི་གྲས་ལས་འབྲུག་རྒྱལ་ཁབ་འདི་ཞི་བདེ་གི་གནས་རིམ་21པའི་ནང་ལུ་ཚུད་དེ་ཡོདཔ་ཨིན་མས། གསར་སྤང་འཇིགས་མེད་གླིང་ཁྲིམས་སྲུང་སྦྱོང་བརྡར་ལྟེ་བའི་ནང་ལས་ཁྲིམས་སྲུང་གི་འགོ་དཔོན་17དང་དམག་གསར་260གིས་སྦྱོང་བརྡར་མཐར་འཁྱོལ་ཡོདཔ་ཨིན་མས། དེ་ཡང་ཁྲིམས་སྲུང་འགོ་དཔོན་གྱི་སྦྱོང་བརྡར་ཤོ་ཐེངས་43པ་དང་དམག་གསར་གྱི་སྦྱོང་བརྡར་འདི་ཤོ་ཐེངས་56པ་ཨིན་མས། ཏེ་སྦྱོང་བརྡར་མཐར་འཁྱོལ་བའི་དུས་སྟོན་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ལོ་2024འཛམ་གླིང་ཞི་བདེའི་གནས་རིམ་གྱི་སྐོར་ལས་གསུངས་གནང་བའི་སྐབས་རྒྱལ་གཞུང་འབྲུག་གི་འགག་སྡེ་གིས་ཡང་ཐ་དམ་ཚིག་བསྟེན་ཏེ་ཕྱག་ཞུ་ཡོད་མི་ལུ་དགའ་ཚོར་ཡོདཔ་སྦེ་གསུངས་ཡི། ང་བཅས་འབྲུག་གི་འགག་སྡེ་ལུ་ཕྱག་ལཱ་འགན་ཁུར་རྫོགས་ནི་ཟེར་མ་པ་ལས་མིན་ནུག་ཟེར་ཞུ་ནི། དེ་འབད་ནི་དེ་གིས་ང་བཅས་ར་འབྲུག་མི་ཡོངས་ཀྱིས་འབྲུག་གི་འགག་སྡེ་ལུ་སེམས་ཀྱི་གཏིང་ལས་ར་དགའ་ཚོར་སྐྱེ་བ་གིས་མ་ཚད་བློ་སྟོབས་དེ་སྦོམ་སྦེ་ཡོད་ཟེར་ཞུ་ནི། དེ་གིས་མ་ཚད་ཁྱེད་ཀྱིས་ལེགས་ཤོམ་སྦེ་ཕྱག་ཞུ་འོང་ཟེར་བློ་སྟོབས་ཡོད་དགོ་མི་འདི་ང་བཅས་ར་ནཱ་འབྲུག་གི་འགག་སྡེ་གི་སྦྱོང་བརྡར་སྤེལ་ཁང་གི་སྤུས་ཚད་འདི་ག་དེ་སྦེ་ཡོདཔ་ཨིན་ན་ང་ར་གིས་ར་ཤེས་ཡི་ཟེར་ཞུ་ནི། སྦྱོང་བརྡར་མཐར་འཁྱོལ་བའི་གི་དུས་སྟོན་ནང་ཁོང་ཁྲིམས་སྲུང་གི་འགོ་དཔོན་དང་དམག་གསར་ཚུ་གིས་ཁས་བླངས་དམ་བཅའ་ཕུལ་ཡོདཔ་མ་ཚད་སྦྱོང་བརྡར་གྱི་སྐབས་རྩེད་རིགས་དང་དམག་སྦྱོང་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་ཚུ་ཡང་བྱིན་ནུག། དེ་དང་གཅིག་ཁར་ཁོང་དམག་གསར་ཚུ་ལུ་གོ་མཚོན་ལག་ལེན་འཐབ་ཐངས་བརྩིས་ཏེ་དམག་སྦྱོང་དང་རྩེད་རིགས་ཀྱི་སྦྱོང་བརྡར་ཚུ་བྱིན་ཡོདཔ་ད་འགོ་དཔོན་ཚུ་གིས་སྦྱོང་བརྡར་འདི་ལོ་ཕྱེད་དང་གཉིས་དང་དམག་གསར་ཚུ་ལུ་ཟླ་ངོ་དགུ་གི་རིང་སྦྱོང་བརྡར་བྱིན་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ལུ་འབྲུག་གི་གཞི་རྩའི་དང་ནུས་རྩོད་བྱ་བའི་གནད་སྤྱོད་ཀྱི་ཁྲིམས་ལུགས་དང་གཞན་མི་ཁྲིམས་ལུགས་ཚུ་གི་སྐོར་ལས་ཡང་སྦྱོང་བརྡར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ལས་འཛིན་གཞི་བཙུགས་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་དང་འབྲེལ་རྒྱལ་གཞུང་འབྲུག་གི་འགག་སྡེ་ལུ་མི་བསད་ནི་གི་སྣུམ་འཁོར་ཊཱག་ཅིག་དང་དེ་གཞན་མི་སྣུམ་འཁོར་ཅིག་བྱིན་ནུག། ཏེ་སྣུམ་འཁོར་ཚུ་ཡང་ད་རེས་མི་དབང་རྒྱལ་པོའི་སྲསམོ་གཡུ་ཕལ་མ་ཆོས་སྒྲོན་དབང་ཕྱུག་གིས་ཁྲིམས་སྲུང་འགག་སྡེ་ལུ་རྩིས་སྤྲོད་གནང་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཡང་མེ་རྐྱེན་ཚུ་བྱུང་མི་སྐབས་མི་གི་ཚེ་སྲོག་དང་རྒྱུ་དངོས་ཚུ་ཉེན་སྲུང་འབད་ནིའི་དོན་ལས་ལག་ལེན་འཐབ་ནི་ཨིན་མས། གཞུང་གི་ལས་འགུལ་ཚུ་ནང་ལཱ་འབད་མི་ཁག་འབགཔ་ཚུ་གིས་འཆར་དངུལ་ཚུ་དུས་ཚོད་ཁར་ཐོབ་ཚུགས་ནི་ཨིན་མས། ཏེ་དེ་ཡང་དངུལ་འབྲེལ་གཙུག་སྡེ་ཚུ་གིས་ད་རེས་Bill Discounting Facility ཟེར་མི་ཞབས་ཏོག་གསརཔ་ཅིག་འགོ་བཙུགས་མི་ལུ་བརྟེན་ཏེ་ཨིན་མས། ཏེ་དེ་བཟུམ་ཅིག་འབད་བ་ཅིན་ཁག་འབགཔ་ཚུ་གིས་ལཱ་མཇུག་བསྡུ་བའི་ཤུལ་ལུ་བྱ་རིམ་ལེ་ཤ་ཡོད་མི་ལུ་བརྟེན་ཏེ་འཆར་དངུལ་ཚུ་ཐོབ་ནི་ལུ་དུས་ཚོད་ལེ་ཤ་འགོར་དོ་ཡོདཔ་ཨིན་མས། ཨིན་རུང་ཞབས་ཏོག་དེ་ལས་བརྟེན་ཏེ་ཁག་འབགཔ་ཚུ་གིས་འཆར་དངུལ་གྱི་རྩིས་ཁྲ་ཚུ་དངུལ་ཁང་ཚུ་ནང་ལུ་གསལ་སྟོན་འབད་དེ་ཏེ་ཏི་རུ་ཚུ་དེ་འཕྲོ་ལས་ར་ཐོབ་ཚུགས་ནི་ཨིན་མས། ཏེ་ཤུལ་ལས་གཞུང་གིས་ཏི་རུ་ཚུ་ཐད་ཀར་དུ་དངུལ་ཁང་ཚུ་ལུ་སྤྲོད་ནི་ཨིན་མས། ད་རེས་ཞབས་ཏོག་འདི་གཞུང་གི་ལས་འགུལ་ཚུ་ནང་ལུ་ལཱ་འབད་མི་ཁག་འབགཔ་ཚུ་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་གི་དངུལ་འབྲེལ་གཙུག་སྡེ་ཚོགས་པའི་གི་གཙོ་འཛིན་རྡོ་རྗེ་བཀའ་དྲིན་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། Bill Discounting Facility ཟེར་མི་འདི་ག་ཅི་ཨིན་ན་དང་དེ་གི་དམིགས་ཡུལ་གཙོ་བོ་ར་ག་ཅི་ཨིན་ན་ཅིག་གསུང་། ད་ཀོན་ཊེཀ་ཊར་ཅིག་གིས་ད་ཕྱག་ལཱ་ག་ར་འབད་ས་གཞུང་གི་ཕྱག་ལཱ་འབད་ཅིག་འབད་ས་ད་ཕྱག་ལཱ་འབད་ས་ཅིག་ད་ཁོང་གིས་ཡ་ང་ལཱ་ག་ར་འབད་ས་ཡི། དེ་གི་གྲུབ་འབྲས་འདི་ཨ་ནི་སྦེ་ཨིན། ད་ཨ་ནི་གིས་ང་ག་ཅི་ལོ་ད་ཏི་རུ་ད་ཐོབ་ནི་ཡོད་ཁྱོད་ལས་ཟེར་ད་གཞུང་ལུ་གཞུང་གི་ལྷན་ཁག་ལས་སྡེ་ཚུ་ལུ་ཏེ་ཨ་ནི་བིལ་འདི་ཕར་སྤྲོད་སྦེ་དེ་ལས་གཞུང་གིས་ད་ག་དེམ་ཅིག་སྦེ་ཁོང་ད་ཁོང་ར་གི་ལམ་ལུགས་དང་འཁྲིལ་ཏེ་གིས་སྦེ་མ་འགྱོ་བར་སྦེ་འདི་ཚུ་འགོར་འདྲཝ་ཅིག་འབད་བ་ཅིན་ཁོང་ཏི་རུ་མི་ཐོབ་པས་ལགས། ཏི་རུ་མ་ཐོབ་པའི་སྒང་ལས་ཁོང་ཚོང་ལཱ་འབད་ནི་འདི་གིས་དཀའཝ་སྤྱདཔ་མས། དཀའཝ་སྤྱདཔ་ད་ར་ཏེ་ཏི་རུ་དགོ་ར་དགོ་པས་ལགས། དགོ་པའི་སྒང་ལས་ཨ་ནི་འདི་ང་བཅས་བེངཀ་ནང་ཁོང་ར་བྱོན་སྦེ་ཡ་ང་གཞུང་ལུ་གཞུང་ལས་ཏི་རུ་ཐོབ་ནི་ཨ་ནེམ་ཅིག་ཡོད། ང་གིས་ལཱ་འདི་འབད་ཚར་ཡི། ཏེ་ཨ་ནི་འདི་ཨ་ནི་གི་ཨ་ནི་འདི་རྟགས་མ་བཟུམ་ཅིག་སྦེ་ཁྱོད་ཚུ་ལུ་བཞག་སྦེ་ང་ལུ་ཏི་རུ་བྱིན་ཚུགས་ག་ཟེརཝ་ད་ང་བཅས་ཀྱིས་ཕར་ཨིན་ཊ་རེསཊ་ཆུང་ཀུ་ཅིག་བཀལ་སྦེ་སྐྱེད་ཆུང་ཀུ་ཅིག་བཀལ་སྦེ་ཁོང་ལུ་ང་བཅས་ཀྱིས་ཕུལ་ཚུགས་ཟེར་སླབ་སྦེ་ཁོང་ལུ་སྤྲོད་ད་པ་ཅིན་ཨ་ནི་བཟུམ་གྱི་ཞབས་ཏོག་འདི་ལུ་ང་བཅས་བིལ་ཌིས་ཀའུནཊིང་ཟེར་སླབ་ཨིན་ལགས། ད་ཁེ་ཕན་འདི་སྦོམ་སྦེ་ར་ཡོད་ཟེར་ཞུ་ནི། ད་ལྟོ་སྟབས་ མ་བདེཝ་སྦོམ་འདི་ར་ཚོང་ལཱ་འབདཝ་ད་མ་དངུལ་གྱི་སྟབས་མ་བདེཝ་མས། ད་མ་དངུལ་གྱི་སྟབས་མ་བདེཝ་འདི་ར་སེལ་ད་པ་ཅིན་འདི་དཔལ་འབྱོར་གོང་འཕེལ་ལུ་ཕན་ཐོགས་སྦོམ་སྦེ་ར་འབྱུང་ཟེར་མནོཝ་མས་ལགས། མ་དངུལ་གྱི་སྟབས་མ་བདེཝ་འདི་ང་བཅས་ཀྱིས་ད་ཞུ་དོ་བཟུམ་སྦེ་དེ་འཕྲོ་ལས་ར་ང་བཅས་ཀྱིས་ཁོང་གི་ཨ་ནི་བིལ་དང་འཁྲིལ་ཏེ་གིས་སྦེ་བིལ་གྱི་ཨ་ནི་ཐོབ་ལམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་དེ་འཕྲོ་ལས་ཏི་རུ་མ་དངུལ་ཕུལ་ཚུགས་ནི་འདི་གིས་ཨ་ནི་མ་དངུལ་འདི་དོ་རུང་ཏེ་གཞན་ཁར་གཞན་གྱི་ཕྱག་ལཱ་གཞན་མི་ལཱ་ལེ་ཤ་འབད་ཚུགས་ནི་གི་འོས་འབབ་ཡང་འདུག་པ། ཨ་ནི་འབདཝ་ད་ད་དཔལ་འབྱོར་གྱི་ཨ་ནི་གོང་འཕེལ་གྱི་དོན་ལུ་འདི་ད་སྦོམ་སྦེ་ར་ཕན་ཐོགས་ཟེར་མནོཝ་མས་ལགས། མཐུན་རྐྱེན་འདི་གཞན་མི་སྒེར་སྡེ་གི་ལཱ་འབད་མི་ཚུ་གི་དོན་ལུ་ཡང་ཁྱབ་ཚུགསཔ་སྦེ་བཟོ་ནི་གི་འཆར་གཞི་ག་དེ་སྦེ་ཡོད་ག། ཏེ་ད་ལྟོ་འདི་ག་ཅི་སྦེ་རྩིས་མ་ཚུགསཔ་ཨིན་ན་ཨ་ནི་ཅིག་གསུང་གནང་། དང་པ་འདི་ད་འདི་དེ་བཟུམ་མའི་ཞབས་ཏོག་འདི་འགོ་དང་པ་འགོ་བཙུགསཔ་ད་ང་བཅས་ཀྱིས་ད་སྟབས་བདེཝ་མ་བདེཝ་ག་བཟུམ་ཐོན་ག་མི་ཤེས་པས་ཞུ་ནི། ཨ་ནི་འབད་ནི་འདི་ང་བཅས་ད་ལྟོ་འདི་ད་གཞུང་དང་གཅིག་ཁར་སྦེ་ང་བཅས་ཨ་ནི་གི་ཞབས་ཏོག་འདི་ཕུལ་ཚུགས་པ་ཅིན་ཏེ་ང་བཅས་ཀྱིས་ད་སྟབས་བདེཝ་མ་བདེཝ་འདི་ཚུ་ག་ར་སེལ་ཚུགས་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་འདི་གཞུང་དང་གཅིག་ཁར་ར་གཞུང་གི་ཀོན་ཊེཀ་ཊར་འདི་ཚུ་གི་ཕྱག་ལཱ་འདི་ཚུ་རྐྱངམ་ཅིག་ང་བཅས་ཀྱིས་ཨ་ནི་ལུ་རྐྱངམ་ཅིག་བིལ་ཌིས་ཀའུན་ཊིང་གི་སར་བིསི་འདི་ཕུལ་དོ་ཟེར་ཞུ་ནི། ད་ཤུལ་ལས་ང་བཅས་ཀྱིས་ད་ལྟོ་གི་སྟབས་བདེཝ་མ་བདེཝ་འདི་ཚུ་ག་ར་སེལ་ཚུགས་སྦེ་ག་ར་ལེགས་ཤོམ་སྦེ་འགྱོ་ཞིནམ་ལས་ད་ང་བཅས་ཚོང་ལཱ་འཐབ་མི་འདི་ཚུ་ག་ར་ལུ་ཕུལ་ཚུགས་ཟེར་མནོཝ་མས་ལགས། ཨ་ནི་འདི། ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་ཟླཝ་ནང་སྐྱེས་ལོ་59ལང་མི་ཕོ་སྐྱེས་ཅིག་ལུ་ཏེ་སྐྱེས་ལོ་14ལང་མི་བུམོ་ཅིག་དབང་བཙོང་འདོད་སྤྱོད་འབད་བའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་14གི་འཁྲུན་ཆོད་བཏོན་ནུག། ཏེ་ཉམས་རྒུད་བུམོ་འདི་དང་འཁྲིལ་བ་ཅིན་སྤྱི་ལོ་2021ལུ་ཏེ་མོ་རའི་ཨ་ནེ་དང་སྡོད་པའི་སྐབས་ཨ་ནེ་གིས་རྨགཔ་འདི་གིས་ཚར་ལེ་ཤ་ཅིག་ར་དབང་བཙོང་འདོད་སྤྱོད་འབད་ཡི་ཟེར་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་དེ་ལུ་བཙོན་ཁྲིམས་བཀལ་མི་དེ་ཁྲིམས་མཐུན་སྟབས་མ་ཆོགཔ་སྦེ་ཡོདཔ་མ་ཚད་འཁྲུན་ཆོད་འཐེན་པའི་ཉིནམ་ལས་ཟླ་ངོ་གསུམ་གྱི་ནང་འཁོད་ཉམས་རྒུད་བུམོ་དེ་ལུ་རྒུད་འཐུས་དངུལ་ཀྲམ་འབུམ་གཉིས་སྤྲོད་དགོཔ་སྦེ་ཨིན་མས། ད་རུང་འཁྲུན་ཆོད་དང་འཁྲིལ་བ་ཅིན་སྤྱི་ལོ་2021ལུ་ཉམས་རྒུད་བུམོ་དེ་དང་ཨའི་གཉིསཔོ་དེ་ཕུན་ཚོགས་གླིང་ལུ་ཨའི་གི་ནུམོ་དང་རྨགཔ་འབད་སར་སྡོད་ནི་སྦེ་ལྷོད་པའི་ཤུལ་ལུ་ལགཔ་གིས་དཀྲོག་ནི་འགོ་བཙུགས་ནུག་ཟེར་ཨིན་མས། དེ་ལས་སྤྱི་ལོ་2022སྤྱི་ཟླ་གཉིས་པའི་ནང་ལས་སྤྱི་ལོ་2023མཇུག་བསྡུ་ཁམས་ཚུན་བུམོ་དེ་ངང་ལམ་ལུ་མ་འགྱོ་ཚུན་ཚོད་རྐང་སྟོང་སྦེ་ས་གོ་ཅིག་ནང་འཁྱིད་དེ་ལོག་ཅི་ལོག་ཅི་དབང་བཙོང་འདོད་སྤྱོད་འབད་ནུག་ཟེར་ཨིན་མས། ཨིན་རུང་ཉམས་རྒུད་བུམོ་དེ་ངང་ལམ་ལུ་མོ་རའི་སྤུན་ཆ་ཅིག་འབད་སར་ལྷོད་དེ་མོ་གིས་བུམོ་དེ་གི་གནས་སྟངས་ཧ་གོ་བའི་ཤུལ་ངང་ལམ་གྱི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་བུམོ་དེ་གིས་ངག་བཅད་བྱིན་མི་ནང་ལུ་མོ་ཟླ་གྲངས་ཆད་པའི་སྐོར་ལས་ཉེས་ཅན་ཕོ་སྐྱེས་དེ་ལུ་ལོ་རྒྱུས་སླབ་པའི་སྐབས་ཁོ་གིས་མོ་ལུ་བང་བཙོང་སྟེ་སྨན་ཟ་བཅུག་སྟེ་ཡོདཔ་ཨིན་མས། ད་རུང་ཁོ་གིས་ཁོང་གཉིས་ཀྱི་ལོ་རྒྱུས་དེ་གཞན་ག་ལུ་ཡང་སླབ་ནི་མེད་པའི་ཉེན་བརྡ་འབད་ནུག་ཟེར་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་དེ་གིས་བྱ་ངན་དེ་ཁོང་གཉིས་ཁ་འཆམ་སྟེ་འབད་དེ་ཡོདཔ་སྦེ་བཀོད་དེ་ཡོད་རུང་ཁྲིམས་ཀྱི་འདུན་ས་ལས་གནད་དོན་དེ་ངོས་ལེན་འབད་མ་བཏུབ་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་རྒྱལ་ཡོངས་ཀྱི་ཁོ་ཁོ་སྡེ་ཚན་ཚུ་ད་རེས་འགོ་དང་པ་འགོ་འདྲེན་འཐབ་མི་སྤྱི་ལོ་2025ལོའི་འཛམ་གླིང་ཁོ་ཁོ་གི་འགྲན་བསྡུར་ནང་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོད་འདུག། ཏེ་འགྲན་བསྡུར་དེ་ཡང་རྒྱ་གར་གྱི་རྒྱལ་ས་ལྡི་ལི་ལུ་སྤྱི་ཟླ་འདི་གི་སྤྱི་ཚེས་13ལས་19ཚུན་ཚོད་འགོ་འདྲེན་འཐབ་ནི་ཨིན་མས། འགྲན་བསྡུར་འདི་ནང་རྒྱལ་ཁབ་26ནང་ལས་སྡེ་ཚན་ཚུ་གིས་དོ་འགྲན་འབད་ནི་ཨིནམ་ད་ཏེ་ཁོ་ཁོ་འདི་རྒྱ་གར་གྱི་རང་ལུགས་ཀྱི་རྩེདམོ་ཅིག་ཨིན་མས། འགྲན་བསྡུར་འདི་ནང་འབྲུག་གི་ཧོངས་ལས་ཕོ་སྐྱེས་15དང་ཨམ་སྲུ་15གིས་གྲལ་ཁར་གཏོགས་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སྤྱི་ལོ་2022ལོའི་ཨེ་ཤི་ཡ་གི་ཁོ་ཁོ་འགྲན་བསྡུར་ཐེངས་བཞི་པའི་ནང་ཨང་ལྔ་པ་ཐོན་པའི་ཤུལ་མ་འཛམ་གླིང་ཁོ་ཁོ་གི་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནུག། ཁོ་ཁོ་གི་ཨིམ་པོར་ཊེནསི་ཟེར་རུང་ར་ཏེ་གལ་ཆེ་བའི་འདི་ཏེ་རྩེདམོ་རྩེད་རིགས་གཞན་བཟུམ་ཅིག་ར་ཨིན། ཏེ་ག་ར་རྩེད་རིགས་འདི་ག་ར་རང་གི་གཟུགས་ཁམས་བདེ་ཏོག་ཏོ་བཞག་ནི་དང་དེ་ལས་ཨ་ལུ་ན་གཞོན་འབད་བ་ཅིན་ཁོང་འདི་ཚུ་ཏེ་གཞན་བཀྲ་མ་ཤིསཔ་དང་ཨ་ནི་ཚུ་ནང་མ་འགྱོ་བར་སྦེ་ཨིན་གེཇ་སྦེ་ཏེ་པྲོ་ཌག་ཊིབ་ཨེག་ཊི་བི་ཊིས་ནང་བཞག་ནི་གི་དོན་ལས་ཨིན་མས། འབྲུག་པའི་སྡེ་ཚན་ཚུ་གིས་འགྲན་བསྡུར་འདི་གི་དོན་ལས་ཟླཝ་གཉིས་ལྷགཔ་ཅིག་གི་རིང་སྦྱོང་བརྡར་ཚུ་འབད་ནུག། ཏེ་ཨམ་སྲུའི་རྩེད་འགྲན་པ་ཚུ་གི་གྲས་ལས་གཞོན་ཤོས་ར་སྐྱེས་ལོ་19ལང་མི་སུ་ནི་ཏ་སུ་བ་ཨིནམ་ད་མོ་ར་འགྲན་བསྡུར་འདི་ནང་འབྲུག་གི་ཧོངས་ལས་གྲལ་ཁར་གཏོགས་ནི་ལུ་ས་ལངས་ཏེ་འདུག། ཁོ་ཁོ་འདི་བྷུ་ཊཱན་གྱི་ཝརལཌ་ཀབ་འབད་ནི་འདི་གིས་ ཨ་ཙི་ནར་བཱསི་ཡང་ཐོནམ་མས། ད་ག་དེ་སྦེ་འབད་ཚུགས་ག་ཟེར། དེ་འབདཝ་ད་ལུ་ཨ་ཇོ་དང་ཨ་ཞེམོ་འདི་ཚུ་རྩེད་ས་མཐོང་ཁོང་གིས་འབད་ཚུགས་ང་བཅས་ཀྱིས་འབད་ཚུགས་ཨ་ནི་སྦེ་མའིནཌ་སེཊ་ཨ་ནི་སྦེ་བཞགཔ་ད་ལུ་ང་གིས་ཨ་ནི་སྦེ་མནོ་བསམ་བཏང་སྟེ་ང་གིས་འབད་ཚུགས་ཟེར་སླབ་སྦེ་རྩ་འགེངས་ཏེ་རྩེད་དོ། ད་ང་བཅས་ཀྱིས་100%བྱིན་ཏེ་གི་སྦེ་ང་བཅས་ཀཱན་ཊི་རི་པི་རི་ཛེནཊ་འབད་ནི། ཏེ་ཨེག་སའིཊ་མེནཊ་གི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ར་ཡོད་ལགས། བི་ཀོས་བྷུ་ཊཱན་ལས་ཝརལཌ་ཀབ་རི་པི་རི་ཛེནཊ་འབད་དོ་ལགས། བྷུ་ཊཱན་ཊིམ་གིས་ཝརལཌ་ཀབ་རི་པི་རི་ཛེནཊ་འབད་སྦེ་འགྱོ་དོ་ལགས། སོ་ཨ་ནི་ར་བིག་ཐིང་ཨིན་ལགས། ང་བཅས་ལུ་ཝརལཌ་ཀབ་རི་པི་རི་ཛེནཊ་འབད་དོ་ཟེརཝ་ད་ཨེཛ་ཨ་ནེ་ཤ་ནཱལ་ཊིམ་སྦེ་ཏེ་དེ་ལས་ད་ཝི་ནིང་འདི་we'll try our best ཟེར་ར་མནོ་དོ་ལགས། ཨ་ནི་གེམ་འདི་ང་བཅས་ཀྱི་སི་ཊེ་མི་ན་གི་རྐྱངམ་ཅིག་མེན་པས་ལགས། ང་བཅས་ཀྱི་བྲེན་གེམ་མས་ལགས། ག་ཅི་ལགས་མི་ཕར་འཛུལ་ཚུར་འཛུལ་ད་ག་ར་བྲེན་གྱིས་ཨ་ནི་འབད་དགོ་པས་ལགས། ག་ཏེ་སེན་ན་ག་ཏེ་ཨ་ནི་ཨོ་པོ་ནེནཊ་ག་ཏེ་འོངམ་ཨིན་ན་ཨ་ནི་འབད་ནི་འདི་གིས་གནམ་མེད་ས་མེད་ཅེ་ལེན་ཇིང་ཕེསི་སྦེ་ལགས། ཏེ་ཨེག་སའིཊ་མེནཊ་འདི་ང་བཅས་ཀྱི་བྷུ་ཊཱན་ཕརསཊ་རི་པི་རི་ཛེནཊ་འབད་ནི་འདི་གིས་ང་བཅས་རྒྱལ་ཚུགསཔ་སྦེ་ར་འབད་ནི་ཟེར་མནོཝ་མས་ལགས་ང་བཅས། འབྲུག་ལུ་ཁོ་ཁོ་གི་རྩེདམོ་འདི་ཡང་སྤྱི་ལོ་2019ལུ་རྒྱ་གར་གྱི་ཁོ་ཁོ་ཚོགས་པ་དང་འབྲུག་ཨོ་ལིམ་པིག་ཚོགས་པ་གཉིས་མཉམ་འབྲེལ་འབད་དེ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ཚ་དྲོ་པ་བོད་ཀྱི་རང་སྐྱོང་ལུང་ཕྱོགས་ནང་ཤུགས་ཚད་མེག་ནི་ཊིའུཌ་6.8འབད་མི་ས་ཡོམ་ཅིག་རྐྱབ་ནུག། དེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ས་ཡོམ་དེ་གིས་མི་95དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། ད་རུང་ས་ཡོམ་གྱི་བྱེམ་འདི་འབྲུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཡང་ཚོར་ཡོདཔ་ཨིན་མས། ས་ཡོམ་འདི་ཡང་བོད་ཀྱི་ཁྲོམ་ཚོགས་སྦོམ་ཤོས་གཉིས་པ་ཨིན་མི་གཞིས་ཀ་རྩེ་གི་ཉེ་འདབས་ལུ་ཡོད་པའི་གྲོང་གསེབ་རྫོང་སྡེ་ཅིག་ནང་རྐྱབ་ཡོདཔ་ཨིན་མས། ཏེ་ས་ཡོམ་གྱི་ཤུགས་ཚད་མེག་ནི་ཊིའུཌ་6.8འདི་ཤུགས་ཅན་ཅིག་སྦེ་བརྩི་དོ་ཡོདཔ་ལས་གནོད་སྐྱོན་སྦོམ་སྦེ་ར་རྐྱབ་ནི་གི་ཉེན་ཁ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་རྐྱེན་ངན་འདི་ནང་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་སྒྲིང་ཁྱིམ་ལེ་ཤ་ཅིག་ར་རམ་འགྱོ་སྟེ་འདུག་ཟེར་ཨིན་མས། མ་གཞི་ས་ཡོམ་གྱི་བྱེམ་འདི་འབྲུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ཡང་ཚོར་ཡོད་རུང་མི་ལུ་ཤི་རྐྱེན་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་རྒྱ་གར་དང་ཡུ་རེ་ཤི་ཡ་གི་ཊེཀ་ཊོ་ནིཀསི་ཚུ་ཁ་ཐུག་རྐྱབ་མི་ལུ་བརྟེན་རྒྱ་ནག་གི་ལྷོ་ནུབ་ཁ་ཐུག་དང་བལ་པོ་དེ་ལས་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་ས་ཡོམ་ཚུ་འཕྲལ་འཕྲལ་ར་རྐྱབ་དོ་ཡོདཔ་ཨིན་མས། སྤྱི་ལོ་2008ལུ་རྒྱ་ནག་གི་སི་ཅུའན་མངའ་སྡེ་ནང་ས་ཡོམ་ཤུགས་ཅན་ཅིག་རྐྱབ་མི་ལུ་བརྟེན་མི་70,000དེ་ཅིག་ལུ་ཤི་རྐྱེན་བྱུང་ནུག། དེ་བཟུམ་སྦེ་སྤྱི་ལོ་2015ལུ་ཡང་ཀཏ་མན་ཌུ་ལུ་ས་ཡོམ་ཤུགས་ཚད་མེག་ནི་ཊིའུཌ་7.8རྐྱབ་མི་དེ་གིས་མི་9,000དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཁར་སྟོང་ཕྲག་ལས་བཅད་དེ་གནོད་སྐྱོན་རྐྱབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཀེ་ན་ཌ་གི་བློན་ཆེན་གྱིས་བློན་ཆེན་གྱི་གོ་གནས་ལས་དགོངསམ་ཞུ་ནི་སྦེ་གསལ་བསྒྲགས་འབད་ནུག། ཏེ་བློན་ཆེན་ཇཱསི་ཊིན་ཊུ་ཌོ་གིས་སྤྱི་ལོ་2015ལུ་ལི་བྷ་རལ་པར་ཊི་ནང་ལས་བཙག་འཐུ་གྲུབ་པའི་ཤུལ་མ་ལོ་དགུའི་རིང་ལུ་བློན་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་བློན་ཆེན་གྱིས་གནམ་གཤིས་འགྱུར་བ་དང་མི་ཚུ་ལུ་རྩུབ་སྤྱོད་དང་འབྲེལ་བའི་དཀའ་ངལ་སེལ་ཡོད་མི་ལུ་ཡོངས་གྲགས་ཐོན་ཏེ་ཡོདཔ་ཨིན་རུང་ཏེ་ཁོ་གི་གནས་ཡུན་གྱི་སྐབས་དཔལ་འབྱོར་གྱི་གནས་སྟངས་ལེགས་ཤོམ་འགྱོ་མ་བཏུབ་ཨིན་མས། ཏེ་ཤུལ་མའི་བཙག་འཐུ་ནང་ཁོ་གི་ཚོགས་པ་འདི་ཕམ་ནི་མས་ཟེར་བའི་ལོ་རྒྱུས་ཚུ་ཐོན་མི་ཤུལ་ལུ་ཁོང་རའི་ཚོགས་པ་ནང་དོག་ལས་ར་ཏེ་བློན་ཆེན་གྱི་གོ་གནས་ལས་དགོངསམ་ཞུ་དགོ་པའི་སླབ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་མི་ལས་ཚུར་ཏེ་གློག་མེ་ཡུ་ནིཊ་ས་ཡ་27བཏོན་ཚུགས་ཏེ་ཡོདཔ་ཨིན་རུང་འབྲུག་དང་རྒྱ་གར་གཞུང་གི་གློག་མེའི་གོང་ཚད་འདི་ད་ཅི་བཟོ་མ་ཚར་བར་འདུག། ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་ཕོ་སྐྱེས་ཅིག་ལུ་བུམོ་ཅིག་དབང་བཙོང་དུས་ཅིག་འབད་བའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་14གི་ཁྲིམས་ཆད་བཏོན་ནུག། བོད་ཀྱི་རང་སྐྱོང་ལུང་ཕྱོགས་ནང་ས་ཡོམ་ཤུགས་སྦེ་རྐྱབ་པའི་རྐྱེན་ངན་ནང་ལུ་མི་95དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་བརྒྱ་ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནཱ་ཕར་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཏེ་ཆརཔ་དང་ཡང་ཅིན་ཁ་བ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་འཁོད་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་9གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་9དང་སྐར་མ་13ཚུན་ཚོད་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་ཚེས་20་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་མཐོངམ་ཕོགཔ་ལས་ཏེ་དུས་རྒྱུན་གྱི་ལཱ་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་སོན་ཞིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་བཟའ་ཆས་ཐོན་སྐྱེད་ཚུ་གི་དུས་ཡུན་རྫོགས་སོང་རུང་མ་རྫོགས་པའི་ཚེས་གྲངས་ཚུ་རྫུན་མ་བཟོ་ཞིནམ་ལས་ཐོན་སྐྱེད་འདི་གི་ཐོག་ཁར་སྦྱར་ཡོདཔ་སྦེ་མཐོང་ཡི་ཟེར་མས། དེ་ལས་བརྟེན་ཉོ་སྤྱོདཔ་ཚུ་གི་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོད་ཟེར་མས། དེ་སྦེ་དངུལ་གྱི་ཁེ་ཕན་གྱི་དོན་ལུ་ཚེས་གྲངས་རྫུན་མ་བཟོ་ནི་སྤུས་ཚད་མེདཔ་སྦེ་བཟོ་ནི་ཐོན་སྐྱེད་ཚུ་ཤེས་ཅི་རང་ཚབ་བཙུགས་ནི་ལ་སོགས་པ་དང་ཐོན་སྐྱེད་ཀྱི་སྐོར་ལས་མ་བདེན་པའི་གཏམ་ཚུ་སླབ་སྟེ་གཡོ་སྒྱུ་ལཱ་ཚུ་འབད་ནི་འདི་ཁྲིམས་འགལ་ཨིནམ་ལས་དེ་གི་ཉེས་ཁྲིམས་ཚུ་ཡངས་ཆག་མེད་པར་ཕོག་ཟེར་མས། དེ་འབདཝ་ལས་འབྲེལ་ཡོད་ཐོན་སྐྱེད་བཟོ་མི་དང་ནང་འདྲེན་འཐབ་མི་བཀྲམ་སྤེལ་བ་ཚུ་གིས་བཟའ་ཆས་ཉེན་སྲུང་གི་སྒྲིག་གཞི་ལུ་བརྟེན་ཏེ་ཐོན་སྐྱེད་ཚུ་གི་སྐོར་ལས་ངེས་ཏིག་སྦེ་གསལ་སྟོན་འབད་དགོ་ཟེར་མས། གསལ་བསྒྲགས་འདི་ལུ་ངོས་ལེན་མ་འབད་བ་ཅིན་ཐོན་སྐྱེད་དབང་བཟུང་འབད་ནི་དང་ཉེས་ཁྲིམས་ཚུ་ཕོག་ཟེར་མས། ག་དེམ་ཅིག་སྦེ་དེ་བཟུམ་མའི་བྱ་ངན་འབད་མི་རེ་མཐོང་པ་ཅིན་ཐད་ཀར་དུ་ཀླད་ཀོར་2327-0310་དང་1555་དེ་ལས་bfdainspection-services@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་དང་པའི་སྤྱི་ཚེས་4་ཉིནམ་ཆུ་ཚོད་12་དེ་ཅིག་ཁར་ཐིམ་ཕུག་ཟི་ལི་ཁ་ལས་ཚེ་སྲིང་ཁྲོམ་ཁར་འགྱོ་བའི་ལམ་ཁར་དུས་རྒྱུན་གྱི་ཁ་ཐུན་དགེ་སྦྱོར་གྱི་དོན་ལུ་ཉེ་བར་མཁོ་བའི་ཆུ་གཏོར་གནང་ནི་གི་ཅ་ཆས་ཚུ་གླ་འཁོར་ཨལ་ཊོ་དཀརཔོ་ཅིག་གི་ནང་ལུ་ལུས་ཡོད་པའི་དོགས་པ་ཡོད་ཟེར་མས། ཆུ་གཏོར་འདི་བླམ་ཁོ་ར་ལོ་7་དེ་ཅིག་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་སྐུ་རིམ་ལུ་དམིགས་ཏེ་དུས་རྒྱུན་ཆད་མེད་པར་ལག་ལེན་འཐབ་དོ་ཡོདཔ་ལས་ཅ་ལ་འདི་འབྲུག་མི་ག་གིས་ར་ཐོབ་རུང་བླམ་དགའ་རྡོར་དང་གཅིག་ཁར་17634262་དང་ཡང་ཅིན་77634262་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་འཛམ་གླིང་ཞི་བདེའི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་11་པའི་ཚེས་10་ལས་15་སྤྱི་ཟླ་དང་པའི་སྤྱི་ཚེས་9་ལས་13་ཚུན་ཉིན་གྲངས་ལྔ་གི་རིང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་དང་ཚེས་16་སྤྱི་ཚེས་14་ལུ་སྐྱབས་ཆེན་དབང་དང་བཅས་གྲོལ་ནི་ཨིནམ་ལས་དད་ཅན་ཡོངས་ཆོས་ཕྱོགས་ཀྱི་ལས་རིམ་ནང་ལུ་རང་སོའི་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཐེངས་ཁ་ཅིག་ནང་ལུ་ར་སིང་སོང་ཐེངས་གསུམ་པའི་གི་ལས་རིམ་འདི་རྒྱང་བསྒྲགས་བརྙན་ཐུང་སྦེ་ཕུལ་བའི་སྐབས་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་ཐབས་ལུ་བྱས་ཏེ་བསམ་བློ་བཟོ་ཅི། ད་གོ་སྐབས་བཟང་པོ་ཅིག་ནཱ་བུ་སྤྲོ་བ་ཡོད་མི་ཚུ་གི་དོན་ལས་སིང་སོང་ཐེངས་གསུམ་པའི་ལས་རིམ་གྱི་ཧོངས་ཏོ་ལས་དམིགས་བསལ་གྱི་གཟིགས་ཞུ་ཝའིལཌ་ཀཱཌ་ཨེན་ཊི་རི་ཟེར་མི་འདི་གོ་སྐབས་ཕུལ་ཏེ་ཡོདཔ་ལས་ནཱ་བུ་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་། བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་གིས་ཊེ་ལི་གརམ་གྱི་སྡེ་ཚན་ནང་གཟིགས་ཞུ་འབད་ནི་དང་ཡང་ན་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ནཱ་བུ་གི་ལྕོགས་གྲུབ་བསྟུན་ཏེ་ང་བཅས་ཀྱིས་མཉམ་འབྲེལ་འབད་དེ་འབྲུག་མི་ཡོངས་ཐུགས་དགྱེས་ཚུགསཔ་ཅིག་བཟོ་གེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་777 1617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱི་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་འགྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་འགྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་འགྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། དེ་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་བརྙས་བཅོས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་བརྙས་བཅོས་ཀྱི་སྐོར་ལས་ གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ་ལ་ལུ་གིས་མར་ཨིན་ལོ་ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁ་གི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གིས་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་མས། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དུས་འཕྲོ་ལས་ར་སྙན་ཞུ་འདི་དུས་འཕྲོ་ལས་ར་ང་བཅས་ལུ་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དུས་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་འདུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་འདུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་ཁལ་གཅིག་ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་གཟིགས་བཞུགས་མི་གིས་ཡང་ང་བཅས་ར་མེདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་བཞུགས་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1 is to 200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས་ང་བཅས་ར་ནཱ་སའི་ཀི་ཡ་ཊིསིཊ་སྨོ་ལགས་ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་200000་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་རི་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU་ཟེར་ད་རེས་འབད་བ་ཅིན་PHC་ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག། ག་ཏེ་ས་གོ་ནང་ལས་ཕར་འདུག་ག། ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA་ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA་ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA་འདི་ཚུ་ཨ་ནི་HA་ཧ་ལམ་60་དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་ག་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས་སྨོ་ཤིག་ལགས། ཨ་ནི་འབད་ནི་འདི་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གི་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛཌ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གི་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་ད་དེ་སྦེ་ར་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་ འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནང་འོང་ནི་མས། ཁྲེ་ཁྲེ་ནང་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཨོའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ལགས། བི་ཀོ་སི་ཨ་ནཱ་འདི་རོགས་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རོགས་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རོགས་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཨོའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཨོའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁུ་སིམ་སིམ་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རོགས་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རོགས་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20ནང་ལགས། རྒེད་འོག་205ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་བཅད་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། ཨོ་དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ། སྨོ་ལགས། ཏེ་ཨ་ནེ་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐད་ཀར་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་གཅིག་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐད་ཀར་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོད་པས། ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོད་པས། འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚད་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མེ་འོ་ང་དང་མེ་འོ་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་བ་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཕྱག་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནང་མི་སྦེ་བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services། ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་སྦོ་ཏོ་རེ་སོར་བ་ཅིན་སྦོ་ཏོ་རེ་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་སྦོ་ཏོ་རེ་སོར་བ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག། འགྱོ་ཤིག། གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རི་མོ་ལྷུན་གྲུབ་ཆོས་གླིང་ལྷ་ཁང་ནང་ལུ་སྦེ་བླམ་འཇིགས་མེད་ཀུན་གྲོལ་གྱི་གདན་ས་ཐུང་ཤིང་སློབ་དཔོན་ཤེས་རབ་རྡོ་རྗེ་གི་ཡང་སྲིད་སྤྲུལ་སྐུ་ཨོ་རྒྱན་འོད་ཟེར་ཡོངས་གྲགས་ལུ་སྐལ་བཟང་དབང་འདུས་ཀྱིས་དབུ་བཞུགས་ཐོག་ཚེས་བཅུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10་ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700་དང་ཀླད་ཀོར་2326000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ནང་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། དབང་འདུས་ཕོ་བྲང་ཁུ་བྱུག་ལ་རྩིས་གཞུང་རིག་པའི་འབྱུང་གནས་འབྲིང་རིམ་སློབ་གྲྭ་གིས་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་ཆེན་མོ་དང་མེ་མཁའ་དགྲ་འདུལ་ཐུན་གསུམ་བདུན་ཟུར་སྤར་ཁ་དང་སྨེ་བ་དགུ་མིག་དུར་མིག་རྒྱན་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་བཙན་མདོས་བདུད་མདོས་གནམ་སྒོ་ས་སྒོ་དང་གསུང་ཆོས་ཚུ་ས་གནས་དབང་འདུས་བ་འཇོ་སྨོན་ལམ་ཆེན་མོའི་ཚོགས་ཁང་ནང་ལུ་དབང་འདུས་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་50་གིས་རང་ཟླ་11་པའི་ཚེས་9་ལས་14་སྤྱི་ཟླ་དང་པའི་སྤྱི་ཚེས་8་ལས་12་ཚུན་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1796་དང་174561་85་དང་17456185་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཀེ་ཡུ་སེ་ཊི་ལའིཊ་ཇི་སེཊ་ནའིན་གྱི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855་དང་17645300་དེ་ལས་77191145་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་ཨི་པི་ཨའི་ཨེསི་ཨེཔ་འདི་མི་མང་ལག་ལེན་གྱི་དོན་ལུ་གྲ་སྒྲིག་ཡོད་ཟེར་ཨིནམ་ད་རིམ་ལུགས་འདི་གི་ཐོག་ལས་ནདཔ་ཚུ་གི་སྨན་བཅོས་དང་འབྲེལ་བའི་ཁ་གསལ་ཐོ་བཀོད་ཚུ་ཡོངས་འབྲེལ་ཐོག་ལུ་བཞག་ནི་དང་སྨན་བཅོས་ཞབས་ཏོག་གཞན་ཚུ་ཡང་རིམ་ལུགས་འདི་གི་ཐོག་ལས་ལེན་ཚུགསཔ་བཟོ་ནིའི་དོན་ལུ་ཨིན་མས། རིམ་ལུགས་འདི་གི་ཐོག་ལས་རང་སོའི་སྡོད་པའི་སྨན་བཅོས་ཀྱི་ཁ་གསལ་ཚུ་ཤེས་ཚུགསཔ་བཟོ་ནི་དང་སྨན་བཅོས་ཀྱི་དོན་ལུ་དུས་བཏབ་བཟོ་ནི་ནད་བརྟག་འབད་དགོ་པའི་མི་ཚུ་འབད་དང་མ་འབད་ཀྱི་སྐོར་ལས་ཁ་གསལ་དང་ འདི་གི་གྲུབ་འབྲས་ཚུ་ཡང་རིམ་ལུགས་འདི་གི་ཐོག་ལས་ཤེས་ཚུགས་ནི་ཨིནམ་མ་ཚད་སྨན་བཟའ་ནི་དང་སྨན་བཅོས་ཀྱི་སྐད་ཆ་ཚུ་གི་སྐོར་ལས་ཆ་ཚང་སྦེ་ཤེས་ཚུགསཔ་བཟོ་ཐབས་ལུ་དམིགས་ཏེ་ཨིན་མས། EPIS རིམ་ལུགས་འདི་སྤྱི་ཟླ་12པའི་སྤྱི་ཚེས་31ལས་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ENT ལས་ཁུངས་དང་ཨོར་ཐོ་པེ་ཌིག་དེ་ལས་ཀོ་མིའུ་ནི་ཊི་ཧེལཐ་ལས་ཁུངས་ཚུ་ནང་ལུ་མོ་བཏབ་སྦེ་ལག་ལེན་འཐབ་ནི་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ལས་ཁུངས་ཚུ་ནང་ལས་སྨན་བཅོས་དང་འབྲེལ་བའི་ཞབས་ཏོག་གི་དོན་ལུ་EPIS རིམ་ལུགས་ཀྱི་ཐོག་ལས་དུས་ཐབ་ཚུ་བཟོ་དགོ་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དུས་ཐབ་མ་བཟོ་བར་བྱོན་མི་ནདཔ་ཚུ་གིས་སྨན་བཅོས་ཞབས་ཏོག་ཚུ་ལེན་ཚུགས་ནི་ཨིན་རུང་གོ་སྐབས་འདི་དུས་ཐབ་བཟོ་ཡོད་པའི་ནདཔ་ཚུ་ལུ་གཙོ་རིམ་བཟུང་སྟེ་ཕུལ་འོང་ཟེར་ཨིན་མས། རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཤམ་འཁོད་འབྲེལ་མཐུད་ནང་ལུ་གཟིགས་གནང་ཟེར་ཨིནམ་ད་ཡང་ཅིན་QR ཀོཌ་འདི་སི་ཀེན་མཛད་གནང་ཟེར་ཨིན་མས། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབད་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་ཅིག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་གནམ་ཐོག་ལང་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་ཏེ་ཁྱེད་གཉིས་ཏེ་ཁྱོད་ཁར་བློ་སླབ་མི་ཚུགས་མས། ཡར་སོང་སྡོད་པས། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མས། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། འོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་དེ་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་དེ་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གེ་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གེ་རེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཆ་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། བཏུབ་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo and a very warm welcome to the English News Bulletin with me, Kipchu. In the headlines. PHPA 2 generates nearly 27 million units of electricity since commissioning. Bhutan and India yet to finalize export tariff. Phuentsholing Tungka Court sentences a man to 14 years in prison for rape of minor. And massive earthquake in China's Tibet Autonomous Region kills nearly 100 and injures over 150 people. The Punatsangchhu 2 hydroelectric project, as of Sunday, generated nearly 27 million units of electricity since the commissioning of two of its six units on 17th of last month. This is equivalent to 27 megawatts, which is being consumed within the country to meet a domestic demand during the lean season. The PHPA 2 authority sells electricity to Bhutan Power Corporation. Once fully operational, it is expected to start exporting power to India and generate an annual revenue of 20 billion ngultrum. The Department of Energy says it cannot disclose revenue generated from sales to BPC until the royal government and the Government of India finalizes the tariff. However, the rate is expected to be higher than that of Mangdechhu. Following the latest revision, the Mangdechhu hydropower project is currently exporting electricity to India at 4.53 ngultrum per unit. རྒྱ་གཞུང་དང་དེ་ལས་ང་བཅས་ར་འབྲུག་གཞུང་གི་བར་ན་ད་ལྟོ་ཁ་སླབ་པའི་གི་ The Bhutanese and Indian governments are currently negotiating the tariff. Once finalized, a power purchasing agreement will need to be signed to enable power exports. Until then, the revenue generated from sales to BPC cannot be disclosed. Completion cost དེ་ཚུ་ད་ལྟོ་ཏེ་ད་ཕའི་ནལ་ལའིཛ་འབད་མ་ཚུགས་པར་ཡོད་པས། He added that the commissioning of PHPA 2 has reduced Bhutan's electricity import during the lean season. While Bhutan imports 300 to 700 megawatt of power daily, PHPA 2 currently generates only 170 megawatt daily, as only one unit is operational due to limited flow of water during winter. With domestic demand reaching 1,026 megawatt and power generation capacity of the existing plants dropping close to 435 megawatt during the lean season, Bhutan relies on imports to meet the shortfall. Meanwhile, the Department of Energy says the issue of water seepage in the powerhouse of PHPA 2 is being resolved. རི་དུང་ཨ་ནེམ་བཟུམ་ཅིག་སྦེ་ཆུ་སྦོམ་ཤོས་མར་ལྷོད་ཨ་ནེམ་ཅིག་ནང་ Water seepage is inevitable in all powerhouses, including Punatsangchhu 2, due to the large-scale water tunnels and significant water flow involved. While it is not a major concern at present, any significant seepage issues in the future may require shutting down the powerhouse, draining the water, and carrying out necessary maintenance. ད་རུང་ལོག་ཉམས་བཅོས་འབད་དགོཔ་འདི་ ཁག་ཆེ་ཟེར་ཞུ་ནི་ཨིན་ལགས། He added that BHPA too plays a key role in Bhutan's vision to become a regional energy hub by increasing power export capacity, enhancing energy security, promoting sustainable energy, and strengthening regional partnerships. Works to commission the remaining four units have commenced and are expected to be ready on or before the monsoon. The 1020 megawatt Punatsangchhu 2 project is being implemented jointly by the Royal Government and the Government of India. Tashi Dekar, BBS News. At the passing out parade of officer cadets and recruits of the Royal Bhutan Police, Prime Minister Tshering Tobgay urged the armed personnel to continue to further improve Bhutan's position as a peaceful nation. Bhutan is ranked 21st in the 2024 Global Peace Index out of 163 countries. The passing out parade was held at Jigmeling Parade Ground today. A total of 17 officer cadets, including 10 males and seven females, alongside 260 constable recruits comprising 207 males and 53 females, passed out from the RBP Training Centre in Jigmeling, Sarpang. The POP ceremony marked the completion of training for the 43rd batch of officer cadets and the 56th batch of constable recruits. Highlighting Bhutan's rank in the 2024 Global Peace Index, Prime Minister Tshering Tobgay commended the unwavering dedication and service of the Royal Bhutan Police in upholding law and order. ང་བཅས་འབྲུག་གི་འགག་སྡེ་ལུ། The responsibilities of the Royal Bhutan Police are endless, and because of this, we hold deep gratitude and immense pride for the entire police force. We have unwavering confidence that the police force will serve our country with dedication and integrity. Our confidence in your ability to serve well is further strengthened by the outstanding reputation of the Jigmeling Training Centre. སྦྱོང་བརྡར་སྤེལ་ཁང་གི་སྤུས་ཚད་འདི་ག་དེ་སྦེ་ཡོདཔ་ཨིན་ན་ང་ར་གིས་ར་ཤེས་ཡི་ཟེར་ཞུ་ནི། The passing out recruits took an oath of allegiance and awards were presented to outstanding trainees in areas such as academics, sports, games, and drills. The recruits underwent extensive training in various outdoor activities, including weapon handling, drills, minor tactics, and sports. The training duration for officer cadets is 18 months and 9 months for the constables. They also study law and related acts, including the Civil and Criminal Procedures Code, during the training. For Karma Wangdi in Sarpang, this is Kinzang Lhaden, BBS News. Commemorating its Golden Jubilee, the Royal Insurance Corporation of Bhutan gave a fire truck and a pickup truck to the Royal Bhutan Police. Her Royal Highness Princess Euphelma Choden Wangchuck handed over the vehicles to the RBP today. The vehicles will be used to save lives and protect properties from damage during disasters. Now, contractors working in government projects can expect to receive their payments on time. The financial institutions introduced a new service, the bill discounting facility, today. This service is designed to expedite payments to contractors who usually experience delays in receiving payment upon completion of their work due to prolonged processes. However, with this facility, contractors will be able to present their bills to the banks and receive immediate payment. The government will later reimburse the payment directly. For now, the service is only available to contractors working on government projects. To get more details regarding the new service, our reporter Dikil Lhazom talked to Dorji Kardin, President of Financial Institutions Association of Bhutan. Take a look. So what is a bill discounting facility and what is the primary objective behind coming up with it? A contractor, for example, delivers the contract work or completes the contract work, and the contractor raises bill to the government against that completed work. And the government, since they may have some kind of challenges in terms of meeting the payment obligations, so they may delay the bill payments. So due to this, the delay would be from a month to a maximum of about 3 months, I would assume. And during that time, when the contractor is in need of money, they can always approach the bank or a financial institution and then tell us that, "Okay, I have the receivables from the government, but I need money right now." And government will ensure that they will pay at a later date when they have completed the process. So this is how the mechanism works. People don't have to worry about the cash flow. FIs or banks can get in between as long as they have completed or delivered their products to any of the agencies. And then we step in to provide the cash so that they benefit in terms of rolling that money again for other better opportunities la. Then next is, there is a concern about delay in the whole payments as well. So with this facility, the delay is going to be absolutely, I think, resolved la. There should not be any delay with this kind of services in place la. So these are the two areas of benefits that I see as of now. People don't have to worry about the cash flow. FIs or banks can get in between as long as they have completed or delivered their products to any of the agencies. And then we step in to provide the cash so that they benefit in terms of rolling that money again for other better opportunities la. So how are the financial institutions planning to extend this facility to private projects, and why are they not included this time la? We are thinking that we'll pilot as of now with the contractors, because there is a government at the back of the whole process to back up the payments for the contractors, because they have delivered their works or they have done their works, completed their works, and government is standing there to ensure that the payments are assured from the government side. So we see very minimal risks for the contractors, and slowly, based on the experiences and the learning that we acquire from this process while implementing, so we are thinking that we can improve, continuously try to improvise and then see if this can be extended across the businesses so that the cash flow management in the whole economy gets very efficient and beneficial to the country. The Phuentsholing Tungkhag Court has sentenced a 59-year-old man to 14 years in prison for raping a 12-year-old girl. The judgment was passed last month. The judgment states that the convict, the child's uncle, raped her multiple times between 2022 and 2023. As per the judgment, the convict cannot pay in lieu of prison term. He also has to pay a compensation of 200,000 ngultrum to the child within 3 months. According to the judgment, the convict began touching the child inappropriately after she and her mother moved in with him in 2021. In February 2022, the convict is said to have taken the child for a walk where he raped her. Since then, the convict frequently raped her, which ended only when she moved to Nganglam with her sister by the end of 2023. The sister, noticing a change in her sibling's behavior, asked her and reported it to Nganglam police. The Nganglam police then forwarded the case to Phuentsholing police in February last year. The child, in her statement, said that she was forced to take medication when she informed the convict that she had missed her menstrual cycle. As per the judgment, the convict threatened the child not to tell anyone about the incidents. The judgment stated that the court rejected the convict's claim of the act being consensual, as she is a child. For Kuladem in Phuentsholing, this is Samten Dolkar, BBS News. In sports, Bhutan's Kho Kho national teams are all set to compete for the first Kho Kho World Cup 2025, which will be held in Delhi. The teams are hopeful of making it to the finals of the World Cup. 26 countries will be taking part in the competition. Kho Kho is a traditional Indian tag sport. The Kho Kho World Cup 2025 will be held from Monday to Sunday. 30 players, 15 each from men and women teams, will represent the country. Bhutan qualified for the World Cup after the national team secured fifth place at the fourth Asian Kho Kho Championship in 2022. The main purpose of introducing this Kho Kho game is like any other discipline, like football, basketball, and volleyball. The main objective is, everybody knows that it's for our own physical fitness, and then for the younger generation to keep away from undesirable activities. The teams have been training for more than 2 months in preparation for the competition. Among the players is 19-year-old Sunita Subba, the youngest member of the women's team. She is excited to represent the country at the World Cup. ཁོ་ཁོ་འདི་བྷུ་ཊཱན་གྱི་ཝཱལཌ་ཀབ་འབད་ནི་དེ་གིས། I am little nervous and unsure about how I'll perform, especially since this is the World Cup. But with encouragement from my elders, I feel confident that I can do my best. We will give our 100% to represent Bhutan, and I am working hard for that. 100% བྱིན་ཏེ་གིས་སྦེ་ང་བཅས་ཀཱན་ཊི་རི་རི་པི་རི་ཛེནཊ་འབད་ནི། The other players expressed similar excitements. ཏེ་ཨེག་སའིཊ་མེནཊ་གི་ཐད་ཁར་ལྷོདཔ་ད་འདི། I'm really excited because it's a huge honor to represent Bhutan in Kho Kho World Cup. We'll do our best to bring home a victory. The winning འདི we'll try our best ཟེར་ར་མནོ་དོ་ལགས། ཨ་ནི་གེམ་འདི་ང་བཅས་ཀྱི། Kho Kho isn't just about stamina, it's a mental game too, which makes it a bit challenging. But I'm thrilled because this is the first time we're representing Bhutan in the World Cup. འབད་ར་འབད་ནི་ཟེར་མནོཝ་མས་ལགས་ང་བཅས། The sport was introduced to Bhutan in 2019 through a collaboration between the Kho Kho Federation of India and the Bhutan Olympic Committee. For Sangay Chozom, Sonam Yuden, BBS News. Now in international news, a massive earthquake struck the Tibet Autonomous Region of China this morning. The 6.8 magnitude quake reportedly killed almost 100 people, according to international news agency Reuters. Tremors have also been felt in Bhutan, Nepal, and northern India. The quake struck at 9:05 local time, with its epicenter in a rural county near Shigatse, Tibet's second largest city. A 6.8 magnitude earthquake is considered strong and is capable of causing severe damage. Citing local media reports, international news agencies said that dozens of people are known to have died and many buildings have collapsed. Temperatures in the quake-hit areas are reported to be around -8 degrees Celsius and expected to drop to -18 by evening. Although tremors were felt in Bhutan, Nepal, and northern India, no casualties or damages to properties have been reported. Southwestern parts of China, Nepal, and northern India are frequently hit by earthquakes caused by the collision of the Indian and Eurasian tectonic plates. A huge quake in China's Sichuan province in 2008 killed almost 70,000 people, while a magnitude 7.8 tremor struck Kathmandu in 2015, killing about 9,000 people and injuring thousands. This is Sonam Yuden for BBS News. In Canada, Prime Minister Justin Trudeau announced that he will step down from the top job as the leader of Canada's ruling Liberal Party once a successor is chosen. Trudeau served as a prime minister for 9 years since taking the Liberals to power in 2015. He gained fame for championing progressive issues such as climate change and addressing abuses against indigenous people. However, his later years in office have been marked by rising economic discontent. He was under heavy pressure from within his party and elsewhere to quit amid polls showing the party will be crushed at the next election. A reminder of the headlines. PHP 2 generates nearly 27 million units of electricity since commissioning. Bhutan and India yet to finalize export tariff. Phuentsholing Tungkha court sentences a man to 14 years in prison for rape of minor. And massive earthquake in China's Tibet Autonomous Region kills nearly 100 and injures over 150 people. In a weather forecast from the NSHM, tomorrow is likely to be partly to mostly cloudy over the country with light rain and snow expected over the high altitude areas and passes. And on Thursday and Friday, it is expected to remain partly to mostly cloudy. Gusty winds are anticipated across the country in the coming days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. The Ministry of Health, Bhutan Food and Drug Authority informs the general public that the authority has observed instances of fraudulent packaging information on food products in the market. Expired products are being deliberately relabeled with falsified manufacturing and expiry dates to appear valid, posing serious risks to consumer health and safety. Food fraud involves the intentional deception for financial gain through practices such as mislabeling, adulteration, deliberate substitution, dilution, counterfeiting, or misrepresentation of foods, ingredients, or packaging, or even false or misleading statements made about a product. Such fraudulent practices are in violation of Section 63, 65, 75, and Section 74 of the Food Act of Bhutan 2005 and shall be guilty of an offence and punishable under Section 79 of the Act. Further, such fraudulent practices compromise public health, consumer trust, and the integrity of the food supply chain. Therefore, all food producers, importers, distributors, and retailers are required to comply with established food safety standards rigorously, ensure accurate labeling, and assume full responsibility for verifying that food products are sourced from reputable suppliers. They must confirm the authenticity of products, inspect product label for accuracy, and exercise heightened vigilance regarding unusually low price or unsubstantiated claims. Non-compliance with this notification will lead to confiscation and disposal of the implicated food products and imposing penalties under the existing legislation. Any suspicious activities or suspected cases of fraud should be reported promptly to Bhutan Food and Drug Authority at bfdainspectionservices@gmail.com or call 02327031 or 1555. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position. So I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship, because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it, because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at the experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean not handled properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, though they know who I am, and they can fix me. And there are instances that people have come after me. And that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think, when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, what did you write about et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? Of course. And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral. The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, you don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish. And you've really not done anything to the person who is sending you these comments. It's anonymous, right? Yeah, and anonymous. Many of them. No, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, and you don't have to, like, Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do, you can block the person. You block them. Yeah, I love blocking people, and I encourage young people to do this. It's the best for your mental health. Yes. Sonam, what, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at Any particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the policymakers? So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. The Ministry of Health, Bhutan Food and Drug Authority informs the general public that the authority has observed instances of fraudulent packaging information of food products in the market. Expired products are being deliberately relabeled with falsified manufacturing and expiry dates to appear valid, posing serious risks to consumer health and safety. Food fraud involves the intentional deception for financial gain through practices such as mislabeling, adulteration, deliberate substitution, dilution, counterfeiting, or misrepresentation of foods, ingredients, or packaging, or even false or misleading statements made about a product. Such fraudulent practices are in violation of Section 63, 65, 75, and Section 74 of the Food Act of Bhutan 2005 and shall be guilty of an offence and punishable under Section 79 of the Act. Further, such fraudulent practices compromise public health, consumer trust, and the integrity of the food supply chain. Therefore, all food producers, importers, distributors, and retailers are required to comply with established food safety standards rigorously, ensure accurate labeling, and assume full responsibility for verifying that food products are sourced from reputable suppliers. They must confirm the authenticity of products, inspect product label for accuracy, and exercise heightened vigilance regarding unusually low price or unsubstantiated claims. Non-compliance with this notification will lead to confiscation and disposal of the implicated food products and imposing penalties under the existing legislation. Any suspicious activities or suspected cases of fraud should be reported promptly to Bhutan Food and Drug Authority at bfdainspectionservices@gmail.com or call 02327031 or 1555. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyem Tsey and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and a very warm welcome to the English News Bulletin with me, Kipchu, in the headlines. PHPA 2 generates nearly 27 million units of electricity since commissioning. Bhutan and India yet to finalize export tariff. Phuentsholing Tungka Court sentences a man to 14 years in prison for rape of minor. And massive earthquake in China's Tibet Autonomous Region kills nearly 100 and injures over 150 people. The Punatsangchhu 2 hydroelectric project, as of Sunday, generated nearly 27 million units of electricity since the commissioning of two of its six units on 17th of last month. This is equivalent to 27 megawatts, which is being consumed within the country to meet a domestic demand during the lean season. The PHPA 2 authority sells electricity to Bhutan Power Corporation. Once fully operational, it is expected to start exporting power to India and generate an annual revenue of 20 billion ngultrum. The Department of Energy says it cannot disclose revenue generated from sales to BPC until the royal government and the Government of India finalizes the tariff. However, the rate is expected to be higher than that of Mangdechhu. Following the latest revision, the Mangdechhu hydropower project is currently exporting electricity to India at 4.53 ngultrum per unit. རྒྱ་གཞུང་དང་དེ་ལས་ང་བཅས་ར་འབྲུག་གཞུང་གི་བར་ན་ད་ལྟོ་ཁ་སླབ་པའི་གི་ The Bhutanese and Indian governments are currently negotiating the tariff. Once finalized, a power purchasing agreement will need to be signed to enable power exports. Until then, the revenue generated from sales to BPC cannot be disclosed. ཀམ་པི་ལི་ཤཱན་ཀོསཊ་དེ་ཚུ་ད་ལྟོ་ཏེ་ད་ཕའི་ནཱ་ལའིཛ་འབད་མ་ཚུགས་ཡོད་པས། He added that the commissioning of PHPA 2 has reduced Bhutan's electricity import during the lean season. While Bhutan imports 300 to 700 megawatt of power daily, PHPA 2 currently generates only 170 megawatt daily, as only one unit is operational due to limited flow of water during winter. With domestic demand reaching 1,026 megawatt and power generation capacity of the existing plants dropping close to 435 megawatt during the lean season, Bhutan relies on imports to meet the shortfall. Meanwhile, the Department of Energy says the issue of water seepage in the powerhouse of PHPA 2 is being resolved. Water seepage is inevitable in all powerhouses, including Punatsangchhu 2, due to the large-scale water tunnels and significant water flow involved. While it is not a major concern at present, any significant seepage issues in the future may require shutting down the powerhouse, draining the water, and carrying out necessary maintenance. ད་རུང་ལོག་ཉམས་བཅོས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། He added that PHPA 2 plays a key role in Bhutan's vision to become a regional energy hub by increasing power export capacity, enhancing energy security, promoting sustainable energy, and strengthening regional partnerships. Works to commission the remaining four units have commenced and are expected to be ready on or before the monsoon. The 1,020 megawatt Punatsangchhu 2 project is being implemented jointly by the Royal Government and the Government of India. Tashi Dekar, BBS News. At the passing out parade of officer cadets and recruits of the Royal Bhutan Police, Prime Minister Tshering Tobgay urged the armed personnel to continue to further improve Bhutan's position as a peaceful nation. Bhutan is ranked 21st in the 2024 Global Peace Index out of 163 countries. The passing out parade was held at Jigmeling Parade Ground today. A total of 17 officer cadets, including 10 males and seven females, alongside 260 constable recruits comprising 207 males and 53 females, passed out from the RBP Training Center in Jigmeling, Sarpang. The POP ceremony marked the completion of training for the 43rd batch of officer cadets and the 56th batch of constable recruits. Highlighting Bhutan's rank in the 2024 Global Peace Index, Prime Minister Tshering Tobgay commended the unwavering dedication and service of the Royal Bhutan Police in upholding law and order. ང་བཅས་འབྲུག་གི་འགག་སྡེ་ལུ་ The responsibilities of the Royal Bhutan Police are endless, and because of this, we hold deep gratitude and immense pride for the entire police force. We have unwavering confidence that the police force will serve our country with dedication and integrity. Our confidence in your ability to serve well is further strengthened by the outstanding reputation of the Jigmeling Training Center. སྦྱོང་བརྡར་སྤེལ་ཁང་གི་སྤུས་ཚད་འདི་ག་དེ་སྦེ་ཡོདཔ་ཨིན་ན་ང་ར་གིས་ར་ཤེས་ཟེར་ཞུ་ནི། The passing out recruits took an oath of allegiance and awards were presented to outstanding trainees in areas such as academics, sports, games, and drills. The recruits underwent extensive training in various outdoor activities, including weapon handling, drills, minor tactics, and sports. The training duration for officer cadets is 18 months and 9 months for the constables. They also study law and related acts, including the Civil and Criminal Procedures Code, during the training. For Karma Wangdi in Sarpang, this is Kinzang Lhaden, BBS News. Commemorating its Golden Jubilee, the Royal Insurance Corporation of Bhutan gave a fire truck and a pickup truck to the Royal Bhutan Police. Her Royal Highness Princess Yupelma Choden Wangchuck handed over the vehicles to the RBP today. The vehicles will be used to save lives and protect properties from damage during disasters. Now, contractors working in government projects can expect to receive their payments on time. The financial institutions introduced a new service, the bill discounting facility, today. This service is designed to expedite payments to contractors who usually experience delays in receiving payment upon completion of their work due to prolonged processes. However, with this facility, contractors will be able to present their bills to the banks and receive immediate payment. The government will later reimburse the payment directly. For now, the service is only available to contractors working on government projects. To get more details regarding the new service, our reporter Dikil Lhazom talked to Dorji Kardin, President of Financial Institutions Association of Bhutan. Take a look. So what is a bill discounting facility and what is the primary objective behind coming up with it? A contractor, for example, delivers the contract work la, or completes the contract work, and the contractor raises bill to the government against that completed work. And the government, since they may have some kind of challenges in terms of meeting the payment obligations, so they may delay the bill payments. So due to this, the delay would be from a month to a maximum of about 3 months, I would assume. And during that time, when the contractor is in need of money, they can always approach the bank or a financial institution and then tell us that, "Okay, I have the receivables from the government, but I need money right now." And government will ensure that they will pay at a later date when they have completed the process. So this is how the mechanism works. People don't have to worry about the cash flow. FIs or banks can get in between as long as they have completed or delivered their products to any of the agencies. And then we step in to provide the cash so that they benefit in terms of rolling that money again for other better opportunities la. Then next is, there is a concern about delay in the whole payments as well. So with this facility, the delay is going to be absolutely, I think, resolved la. There should not be any delay with these kind of services in place la. So these are the two areas of benefits that I see as of now. People don't have to worry about the cash flow. FIs or banks can get in between as long as they have completed or delivered their products to any of the agencies. And then we step in to provide the cash so that they benefit in terms of rolling that money again for other better opportunities la. So how are the financial institutions planning to extend this facility to private projects, and why are they not included this time ལགས? We are thinking that we'll pilot as of now with the contractors, because there is a government at the back of the whole process to back up the payments for the contractors, because they have delivered their works or they have done their works, completed their works, and government is standing there to ensure that the payments are assured from the government side. So we see very minimal risks for the contractors, and slowly, based on the experiences and the learning that we acquire from this process while implementing, so we are thinking that we can improve, continuously try to improvise and then see if this can be extended across the businesses so that the cash flow management in the whole economy gets very efficient and beneficial to the country. The Phuentsholing Tungkhag Court has sentenced a 59-year-old man to 14 years in prison for raping a 12-year-old girl. The judgment was passed last month. The judgment states that the convict, the child's uncle, raped her multiple times between 2022 and 2023. As per the judgment, the convict cannot pay in lieu of prison term. He also has to pay a compensation of 200,000 ngultrum to the child within 3 months. According to the judgment, the convict began touching the child inappropriately after she and her mother moved in with him in 2021. In February 2022, the convict is said to have taken the child for a walk where he raped her. Since then, the convict frequently raped her, which ended only when she moved to Nganglam with her sister by the end of 2023. The sister, noticing a change in her sibling's behavior, asked her and reported it to Nganglam police. The Nganglam police then forwarded the case to Phuentsholing police in February last year. The child, in her statement, said that she was forced to take medication when she informed the convict that she had missed her menstrual cycle. As per the judgment, the convict threatened the child not to tell anyone about the incidents. The judgment stated that the court rejected the convict's claim of the act being consensual, as she is a child. For Kuladem in Phuentsholing, this is Samten Dolkar, BBS News. In sports, Bhutan's Kho Kho national teams are all set to compete for the first Kho Kho World Cup 2025, which will be held in Delhi. The teams are hopeful of making it to the finals of the World Cup. 26 countries will be taking part in the competition. Kho Kho is a traditional Indian tag sport. The Kho Kho World Cup 2025 will be held from Monday to Sunday. 30 players, 15 each from men and women teams, will represent the country. Bhutan qualified for the World Cup after the national team secured fifth place at the fourth Asian Kho Kho Championship in 2022. The main purpose of introducing this Kho Kho game is, like any other discipline, like football, basketball, and volleyball. The main objective is, everybody knows that it's for our own physical fitness, and then for the younger generation to keep away from undesirable activities. The teams have been training for more than 2 months in preparation for the competition. Among the players is 19-year-old Sunita Subba, the youngest member of the women's team. She is excited to represent the country at the World Cup. ཁོ་ཁོ་འདི་བྷུ་ཊཱན་གྱི་ཝརལཌ་ཀབ་འབད་ནི་འདི་གིས། I am little nervous and unsure about how I'll perform, especially since this is the World Cup. But with encouragement from my elders, I feel confident that I can do my best. We will give our 100% to represent Bhutan, and I am working hard for that. 100% བྱིན་ཏེ་གིས་སྦེ་ང་བཅས་ཀན་ཊི་རི་རི་པི་རི་ཛེནཊ་འབད་ནི། The other players expressed similar excitements. ཏེ་ཨེག་སའིཊ་མེནཊ་གི་ཐད་ཁར་ལྷོདཔ་ད་འདི། I'm really excited because it's a huge honor to represent Bhutan in Kho Kho World Cup. We'll do our best to bring home a victory. The winning འདི we'll try our best ཟེར་ར་མནོ་དོ་ལགས། ཨ་ནི་གེམ་འདི་ང་བཅས་ཀྱི། Kho Kho isn't just about stamina, it's a mental game too, which makes it a bit challenging. But I'm thrilled because this is the first time we're representing Bhutan in the World Cup. འབད་ར་འབད་ནི་ཟེར་མནོཝ་མས་ལགས་ང་བཅས། The sport was introduced to Bhutan in 2019 through a collaboration between the Kho Kho Federation of India and the Bhutan Olympic Committee. For Sangay Chozom, Sonam Yuden, BBS News. Now in international news, a massive earthquake struck the Tibet Autonomous Region of China this morning. The 6.8 magnitude quake reportedly killed almost 100 people, according to international news agency Reuters. Tremors have also been felt in Bhutan, Nepal, and northern India. The quake struck at 9:05 local time, with its epicenter in a rural county near Shigatse, Tibet's second largest city. A 6.8 magnitude earthquake is considered strong and is capable of causing severe damage. Citing local media reports, international news agencies said that dozens of people are known to have died and many buildings have collapsed. Temperatures in the quake-hit areas are reported to be around minus 8 degrees Celsius and expected to drop to minus 18 by evening. Although tremors were felt in Bhutan, Nepal and northern India, no casualties or damages to properties have been reported. Southwestern parts of China, Nepal and northern India are frequently hit by earthquakes caused by the collision of the Indian and Eurasian tectonic plates. A huge quake in China's Sichuan province in 2008 killed almost 70,000 people, while a magnitude 7.8 tremor struck Kathmandu in 2015, killing about 9,000 people and injuring thousands. This is Sonam Yuden for BBS News. In Canada, Prime Minister Justin Trudeau announced that he will step down from the top job as the leader of Canada's ruling Liberal Party once a successor is chosen. Trudeau served as a prime minister for 9 years since taking the Liberals to power in 2015. He gained fame for championing progressive issues such as climate change and addressing abuses against indigenous people. However, his later years in office have been marked by rising economic discontent. He was under heavy pressure from within his party and elsewhere to quit amid polls showing the party will be crushed at the next election. A reminder of the headlines. PHPA 2 generates nearly 27 million units of electricity since commissioning. Bhutan and India yet to finalize export tariff. Phuentsholing Tungka court sentences a man to 14 years in prison for rape of minor. And massive earthquake in China's Tibet Autonomous Region kills nearly 100 and injures over 150 people. In the weather forecast from the NCHM, tomorrow is likely to be partly to mostly cloudy over the country, with light rain and snow expected over the high altitude areas and passes. And on Thursday and Friday, it is expected to remain partly to mostly cloudy. Gusty winds are anticipated across the country in the coming days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Broadcasting Service is excited to to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. The Ministry of Health, Bhutan Food and Drug Authority informs the general public that the authority has observed instances of fraudulent packaging information on food products in the market. Expired products are being deliberately relabeled with falsified manufacturing and expiry dates to appear valid, posing serious risks to consumer health and safety. Food fraud involves the intentional deception for financial gain through practices such as mislabeling, adulteration, deliberate substitution, dilution, counterfeiting, or misrepresentation of foods, ingredients, or packaging, or even false or misleading statements made about a product. Such fraudulent practices are in violation of Section 63, 65, 75, and Section 74 of the Food Act of Bhutan 2005 and shall be guilty of an offence and punishable under Section 79 of the Act. Further, such fraudulent practices compromise public health, consumer trust, and the integrity of the food supply chain. Therefore, all food producers, importers, distributors, and retailers are required to comply with established food safety standards rigorously, ensure accurate labeling, and assume full responsibility for verifying that food products are sourced from reputable suppliers. They must confirm the authenticity of products, inspect product label for accuracy, and exercise heightened vigilance regarding unusually low price or unsubstantiated claims. Non-compliance with this notification will lead to confiscation and disposal of the implicated food products and imposing penalties under the existing legislation. Any suspicious activities or suspected cases of fraud should be reported promptly to Bhutan Food and Drug Authority at bfdainspectionservices@gmail.com or call 02327031 or 1555. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. Experience every moment with BBS services. Whether it's the cultural vibrancy of a district tshechu, thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had my How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? safe. So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated, still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. Properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, though they know who I am, and they can fix me. And there are instances that people have come after me. And that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think, when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral. The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, wow, the world has come to me. And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, you don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish. And you've really not done anything to the person who is sending you these comments. It's anonymous, right? Yeah, and anonymous. Many of them. No, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not? Right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, and you don't have to, like, Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to you know, legally regulate. Because this is a virtual space and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyber bullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at Any particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. The Ministry of Health, Bhutan Food and Drug Authority informs the general public that the authority has observed instances of fraudulent packaging information of food products in the market. Expired products are being deliberately relabeled with falsified manufacturing and expiry dates to appear valid, posing serious risks to consumer health and safety. Food fraud involves the intentional deception for financial gain through practices such as mislabeling, adulteration, deliberate substitution, dilution, counterfeiting, or misrepresentation of foods, ingredients, or packaging, or even false or misleading statements made about a product. Such fraudulent practices are in violation of Section 63, 65, 75, and Section 74 of the Food Act of Bhutan 2005 and shall be guilty of an offence and punishable under Section 79 of the Act. Further, such fraudulent practices compromise public health, consumer trust, and the integrity of the food supply chain. Therefore, all food producers, importers, distributors, and retailers are required to comply with established food safety standards rigorously, ensure accurate labeling, and assume full responsibility for verifying that food products are sourced from reputable suppliers. They must confirm the authenticity of products, inspect product label for accuracy, and exercise heightened vigilance regarding unusually low price or unsubstantiated claims. Non-compliance with this notification will lead to confiscation and disposal of the implicated food products and imposing penalties under the existing legislation. Any suspicious activities or suspected cases of fraud should be reported promptly to Bhutan Food and Drug Authority at bfdainspectionservices@gmail.com or call 02327031 or 1555. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.